ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13་སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོདཔ་ཨིན་མས། ཨིན་རུང་སློབ་སྦྱོང་ཁག་མ་འདྲཝ་ཚུ་གི་བར་ན་ལུ་སློབ་ཕྲུག་གི་གྱངས་ཁ་གི་ཐད་ཁར་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ཏེ་དེ་ཡང་ལྷ་བྲིས་དང་པ་ཏྲ་གི་སློབ་སྦྱོང་འབད་མི་ལེ་ཤ་ཐོན་དོ་ཡོད་རུང་སྤྲོས་བཟོ་གི་སློབ་སྦྱོང་འབད་མི་དེ་ཅིག་ར་མེདཔ་ཨིན་མས། ཏེ་དེ་འབདཝ་ལས་སྤེལ་ཁང་དེ་གིས་རྩ་གཞུང་ཚུ་བསྐྱར་ཞིབ་འབད་དེ་སྦེ་སློབ་སྦྱོང་གི་ཐབས་ལམ་གསརཔ་ཚུ་འགོ་བཙུགས་ཏེ་སློབ་སྦྱོང་ཁག་གི་བར་ན་སློབ་སྦྱོང་འབད་མིའི་ཐད་ལུ་ཁྱད་པར་མེདཔ་སྦེ་བཟོ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་གི་བཟོ་རིག་13་མཐོ་རིམ་སློབ་གྲྭ་ནང་ལུ་ཡང་གནས་སྟངས་འདི་ཅོག་འཐདཔ་ཙམ་ཅིག་སྦེ་ར་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13་སྤེལ་ཁང་གིས་ལྷ་བྲིས་དང་འཇིམ་བཟོ་པ་ཏྲ་ཚེམ་བཟོ་ཚེམ་དྲུབ་དེ་ལས་སྤྲོས་བཟོ་དང་འཐག་བཟོ་གི་སློབ་སྦྱོང་ཚུ་བྱིནམ་ཨིན་མས། ཏེ་སློབ་སྦྱོང་ཚུ་གི་གྲས་ལས་ལོ་ལྟར་བཞིན་དུ་ལྷ་བྲིས་དང་པ་ཏྲ་ནང་ལུ་དང་འདོད་བསྐྱེད་མི་སློབ་ཕྲུག་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ལྷ་བྲིས་སློབ་སྦྱོང་འབད་མི་སློབ་ཕྲུག་ཚུ་གིས་སློབ་སྦྱོང་འདི་ལས་བརྟེན་ཁོང་ར་དགའ་ཚོར་ཡོད་མི་ལཱ་འབད་ཚུགསཔ་མ་ཚད་ལམ་སྲོལ་ཡང་བདག་འཛིན་འབད་ཚུགས་པས་ཟེར་བཤད་ཅི། ང་བཅས་ར་ལྷ་བྲིས་ཀྱི་ལཱ་འདི་གཙོ་བོ་ར་ང་བཅས་ར་ལམ་སྲོལ་བདག་འཛིན་འཐབ་ནི་གི་ཨ་ནི་ལཱ་ཅིག་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཤུལ་ལས་ང་ནཱ་ལས་མཐར་འཁྱོལ་ཞིནམ་ལས་ཏེ་ད་ང་ར་ད་ལྟོ་ནཱ་ལས་འབད་ཚུ་གི་ནང་དོ་བཟུམ་སྦེ་ར་ཆ་ལ་ལགས། ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ལགས། ང་ར་ཤུལ་མ་འོང་མི་གི་བུ་གཞི་ཚུ་ནང་ལུ་སྤེལ་ནི་གི་དོན་ལུ་ལགས་ང་ར་ད་བི་ཛི་ནེསི་ཟེར་སླབ་མས་སྨོ་ལགས། ད་བི་ཛི་ནེསི་ཊའིཔ་ནང་ར་ལགས། ཨིན་ནི་དེ་ལས་ཨ་ནི་བཟུམ་གྱི་ཊའིཔ་ནང་ར་དེ་འབདཝ་ད་ལམ་སྲོལ་བདག་འཛིན་འཐབ་ནི་གི་དབང་ལུ་ཤུགས་བཏོན་ནི་གི་འཆར་གཞི་ཅིག་ཡོད་པས་ལགས། ཨིན་རུང་སྤྲོས་བཟོ་གི་ཐད་ཁར་དང་འདོད་བསྐྱེད་མི་སློབ་ཕྲུག་དེ་ཅིག་ར་མི་ཐོན་དོ་ཡོདཔ་སྦེ་བཤད་ཅི། ད་རེས་སྤེལ་ཁང་འདི་ནང་སྤྲོས་བཟོ་གི་སློབ་སྦྱོང་འབད་མི་སློབ་ཕྲུག་ལྔ་ལས་བརྒལ་མེདཔ་ད་ཁོང་གི་གྲས་ལས་གཅིག་སྐྱེས་ལོ་20་ལང་མི་བསོད་ནམས་དབང་འདུས་ཨིན་མས། ཁོ་གིས་འབད་བ་ཅིན་ན་གཞོན་ཚུ་གིས་སྤྲོས་བཟོ་ལྷབ་ནི་ལུ་སྤྲོ་བ་དེ་ཅིག་ར་མ་བསྐྱེད་མི་འདི་ཡང་སྤྲོས་བཟོ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་མི་ལུ་བརྟེན་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་ལྟོ་ན་གཞོན་མངམ་ར་ཨ་ནི་བཅའ་མར་མ་གཏོགས་མི་འདི་ལགས། སྤྲོས་བཟོ་ནང་བཅའ་མར་མ་གཏོགས་མི་འདི་ཁོང་གིས་ད་ལྟོ་སྤྲོས་བཟོ་གི་སྐོར་ལས་ལཱ་འདི་ག་དེ་སྦེ་ཨིན་ན་མ་ཤེས། དེ་ལས་གཉིས་པ་ཟེརཝ་ད་ལུ་འོང་འབབ་ག་དེ་སྦེ་ཡོད་ག་མ་ཤེས་ནི་འདི་གིས་ཁོང་གིས་བཅའ་མར་མི་གཏོགས་ཟེར་ཞུ་ནི་ལགས། སྤེལ་ཁང་གི་སློབ་སྦྱོང་འགོ་འདྲེན་པ་གིས་སླབ་མི་ནང་སློབ་ཕྲུག་ཚུ་གིས་སྤྲོས་བཟོ་གི་སློབ་སྦྱོང་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཐབས་ཤེས་གསརཔ་ཚུ་འགོ་བཙུགས་ནིའི་འཆར་གཞི་བརྩམས་པའི་བསྒང་ར་ཡོད་ཟེར་ཨིན་མས། ང་བཅས་སྤེལ་ཁང་གི་ཁ་ཐུག་ལས་འཆར་གཞི་འདི་ཚུ་འདྲཝ་མ་འདྲཝ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་སྤྱིར་བཏང་གི་ད་ལྟོ་ཚུན་ཚོད་ང་བཅས་སྤྱིར་བཏང་གི་སྤྲོད་བཟོ་འདི་ར་སྦྱང་བ་བྱིན་ཏེ་ཡོད་ལགས། ད་ན་གཞོན་འདི་ཚུ་གིས་ད་འདི་ལུ་གནམ་མེད་ས་མེད་སྤྲོ་བ་མ་སྐྱེས་པ་འདི་གིས་སྦེ་སྡོདཔ་འདྲས་ཟེར་ང་བཅས་ཁ་ཐུག་ལས་ད་ད་རེས་ནངས་པ་རྒྱན་ཆ་གི་རིགས་ཟེར་སྨོ་ལགས། ད་རྒྱན་ཆ་གི་རིགས་འདི་ལུ་མ་དགའ་མི་ག་ཡང་མིན་འདུག་སྨོ་ལགས། ཏེ་རྒྱན་ཆ་གི་རིགས་ཀྱི་སྦྱོང་བརྡར་ཅིག་ང་བཅས་ཀྱིས་འབད་ནི་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ཨ་ནི་སྦྱོང་བརྡར་འདི་ནང་ལུ་ཡང་ཏེ་ད་ང་བཅས་ཀྱི་མཁས་མཆོག་སློབ་དཔོན་འདི་ཚུ་ཡང་ང་བཅས་ཕྱི་རྒྱལ་ཁབ་ལས་ཚུར་འབད་འབད་ཞིནམ་ད་ལུ་ཏེ་སྦྱོང་བརྡར་གྱི་ཏེ་མ་བཏུབ་བཏུབ་སྦེ་ར་ཏེ་རྒྱན་ཆ་གི་རིགས་འདི་ཚུ་གི་སྦྱོང་བརྡར་འདི་ང་བཅས་ཀྱི་ན་གཞོན་འདི་ཚུ་ལུ་དཔེ་སྟོན་བཏུབ་སྦེ་ར་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ན་གཞོན་ཚུ་གིས་བཟོ་རིག་13གྱི་སྐོར་ལས་ཧ་གོ་བཅུག་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ད་རེས་ཀྱི་ཟླ་མཇུག་ལས་ཐིམ་ཕུག་དང་མོང་སྒར་དེ་ལས་བསམ་རྩེ་དང་གཞལམ་སྒང་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། སྤེལ་ཁང་དེ་གིས་བཟོ་རིག་ལྷབ་ནི་དང་འདོད་ཡོད་མི་ཚུ་གི་དོན་ལུ་དུས་ཐུང་གི་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་སློབ་ཕྲུག་ཚུ་ལུ་ཤེས་ཚད་རྒྱ་སྐྱེད་ཀྱི་གོ་སྐབས་བྱིན་ནིའི་དོན་ལུ་ཧེ་མའི་ཟླཝ་ནང་ལས་ལྷ་བྲིས་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ཡང་འགོ་བཙུགས་ནུག། ད་རེས་སྤེལ་ཁང་དེ་ནང་སློབ་ཕྲུག་180ལྷགཔ་ཅིག་དང་སློབ་དཔོན་ཁལ་གཅིག་དྲུག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྟར་གྱི་ཐིམ་ཕུག་ཚེས་10འདི་གཞུང་འབྲེལ་དུ་ནངས་པ་ལས་གནངས་ཉིནམ་ཨིན་མི་དང་བསྟུན་མི་ཚུ་ཡང་གཟབ་སྤྲོས་བསྡུས་ཏེ་སྦེ་ཚེས་10མཇལ་བར་འགྱོ་ནི་སྦེ་ས་ལངས་ཏེ་སྦེ་འདུག། ཏེ་དེ་འབདཝ་ལས་རྒྱལ་ས་ལུ་ཡོད་པའི་ཚེམ་ཁང་ཚུ་ཡང་ཨ་རྟག་དང་ཕྱདཔ་ད་ལུ་འོང་འབབ་མང་སུ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཚེམ་རྐྱབ་མི་ཚོང་དཔོན་ཚུ་དང་འཁྲིལཝ་ད་ལུ་ཚེམ་རྐྱབ་པར་འོང་མི་ཧེ་མ་བཟུམ་ཅིག་ར་མིན་འདུག་ཟེར་ཨིན་མས། ཚེམ་ཁང་ཚུ་ནང་འགོ་དང་དཀྱིལ་ར་གསརཔ་ཚུ་བཙེམ་ནི་ལས་འགོ་བཟུང་གཞན་མི་གོ་ལ་ཚུ་ཡང་བཙེམ་སྟེ་ལཱ་བརྩམ་མ་ཚུགས་པར་ཡོདཔ་ཨིན་མས། སྒྲོམ་ཆེན་ཚེས་10གི་དུས་ཚོད་ནང་ལུ་སྨོ་ལགས། ཨ་ནཱ་ལུ་ཏེ་ང་བཅས་ར་མགྱོགས་པ་མགྱོགས་པ་གྱོན་ནིའི་དོན་ལས་ད་གནངས་ཚེ་ཕྱི་ཚེ་ལས་སྒྲོམ་ཆེན་ཚེས་10རེ་མི་ཚེ་ལས་སྨོ་རྒྱུ་གོ་ལ་འདི་ཚུ་ཨ་ཙི་གསརཔ་ཉོ་སྦེ་ང་བཅས་གྱོན་ནི་གི་སྤྲོ་བ་དོན་ལས་དེ་ལས་ཏེ་མགྱོགས་པ་མགྱོགས་པ་ངེ་འདི་ཧེ་མ་འབད་དགོ་ཧེ་མ་འབད་ན་ཟེར་ནི་གྱོན་ནིའི་དོན་ལས་ཨ་ཙི་མངམ་སྦེ་འོང་དོ་བཟུམ་སྦེ་ཏེ་དེ་མ་ཉིནམ་ཨ་རྟག་ར་འདི་ང་བཅས་ར་ཨ་རྟག་གི་ཀསི་ཊ་མར་འདི་ཚུ་འོང་སྟེ་ར་འདི་འོང་། ཚེས་10གི་ཊའིམ་ནང་ལུ་ཨ་ཙི་ཅིག་དཀྱིལ་ར་འབད་རུང་ཚེས་10གི་དེ་ལས་ཏེ་གུ་འབད་རུང་དེ་ལས་ཨ་ཙི་ཅིག་གོང་མ་མ་འབད་ནི་འོང་མས་པ་ལགས། ཏེ་ཡང་ཚེས་10དང་དེ་ལས་ལོ་ཨ་ནི་གི་ཊའིམ་ནང་འབད་བ་ཅིན་ཏེ་ཨ་ཙི་མངམ་བཙེམ་ནི་ཚེས་10ཊའིམ་ནང་ར་འོང་མས་ལགས། དེ་ལས་ཨ་ཙི་བི་ཟི་སྦེ་སྡོད་དགོ་པས་ལགས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ཚེམ་རྐྱབ་པར་འོང་མི་གི་གྱངས་ཁ་འདི་ནད་ཡམས་ཀྱི་ཧེ་མ་བཟུམ་ཅིག་མིན་འདུག་ཟེར་ཨིན་མས། ཀམ་པེ་རིང་ཊུ་ཧེ་མ་དང་ཕྱདཔ་ད་ཚེས་10ཊའིམ་ནང་ཨ་ཙི་ཅིག་བིཛ་ནེསི་འོང་མས་སླབ་རུང་ཧེ་མ་དང་ཕྱདཔ་ད་ཨ་ཙི་ཌའུན་ཏེ་འགྱོ་མས་པ། དེ་འབདཝ་ད་ཀོན་སརཊ་དང་ཚེས་10ཊའིམ་ནང་ཨ་ཙི་ཅིག་ལེགས་ཤོམ་འགྱོ་མས་ལགས། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་བབས་སུ་ཞུ་ནི་ཨིན་ལགས། ཧེ་མ་ག་ཅི་སྨོ་ཟེར་བ་ཅིན་ཀོ་རོ་ན་བཱའི་རཱསི་གི་ཧེ་མ་དང་དེ་ལས་ཨོསི་ཊྲེ་ལི་ཡ་འགྱོ་ནི་ཨ་ནི་མ་ཏེ་ཧེ་མ་འདི་གནམ་མེད་ས་མེད་བི་ཟི་ཐལ་འོང་ལགས། ཏེ་འོང་ནི་འདི་འོང་མས་ལགས། ཚེས་10འགོ་དང་འབོ་རེ་འགོ་ཨ་ཙི་རེ་ཚེས་10རནམ་ད་འདི་ཨ་ཙི་རེ་འོང་མས་ཟེར་ཞུ་ནི་ལགས། དེ་སྦེ་ཚེམ་ཁང་ཚུ་ནང་ལཱ་ཚུ་འོ་བརྒྱལ་འཐབ་སྟེ་འབད་ས་མཐོང་མི་དེ་གིས་ང་བཅས་ར་ཚེས་10བཟུམ་མའི་རྒྱལ་ཁབ་ཀྱི་རང་ལུགས་ལམ་སྲོལ་ཚུ་ལུ་བརྩི་མཐོང་དང་ཡིད་ཆེས་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་ཧ་གོ་ཚུགས་པས། ཏེ་ད་རེས་ཐིམ་ཕུག་ལུ་ཚེམ་ཁང་110ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ས་ལུ་ཁྲོམ་སྡེ་གི་སྐྱེལ་འདྲེན་སི་ཊི་བཱསི་གི་ཞབས་ཏོག་དོན་ལུ་སི་མཱརཊ་ཀཱཌ་ཟེར་མི་ཤོག་བྱང་དེ་ཚུ་ལག་ལེན་འཐབ་མི་གི་གྱངས་ཁ་ལུ་བལྟ་བ་ཅིན་ཞབས་ཏོག་དེ་ཕན་ཐོགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ན་ཧིང་སྤྱི་ཟླ་བདུན་པའི་ནང་ཤོག་བྱང་ལག་ལེན་འཐབ་མི་18000ཡོད་ས་ལས་དུས་ཅི་སྤྱི་ཟླ་དགུ་པ་ཟླཝ་ཕྱེད་ཚུན་ཚོད་ལུ་29000ལུ་ཡར་སེང་སོང་། ཏེ་ཁྲོམ་སྡེའི་ཧོངས་ལས་མི་མང་སྐྱེལ་འདྲེན་གྱི་ཞབས་ཏོག་དེ་ཧེང་སྐལ་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ས་ག་ཁ་གི་ཁུག་ཧ་ལམ་ག་རའི་ནང་ལྷོད་དེ་ཡོདཔ་ལས་མི་ག་ར་གིས་མི་མང་སྐྱེལ་འདྲེན་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་སྤྱོད་ཚུགས་དོ་ཡོདཔ་ཨིན་མས། ཏེ་ནཱ་འོངམ་ད་ལུ་ས་གོ་འདི་མཐོ་དྲགས་སྦེ་ག་རི་བཞག་ཚུགས་མི་གི་གནས་སྟངས་ཅིག་ཨ་ནི་གིས་སྦེ་ཏེ་རང་གི་ག་རི་ཡང་ཁྱིམ་སྒོ་ཁར་བཞག་སྦེ་སི་ཊི་བཱསི་ནང་ཏེ་མར་ད་འོང་མི་འདུག་ཡར་ད་འགྱོ་མི་འདུག་སྨོ་ལགས། ཏེ་རང་གི་དུས་ཚོད་དང་འཁྲིལ་རང་ས་གོ་ནང་ལྷོདཔ་ཅིག་ཏེ་འགྱོ་ནི་གི་ཏིག་ཏིག་འདུག། ཏེ་སི་ཊི་བཱསི་ཐད་ཀར་ལྷོད་ས་ཨིན། ཏེ་ནང་ན་གནམ་མེད་ས་མེད་ཀམ་ཕོར་ཊེ་བཱལ་འདུག། དགའ་ཏོག་ཏོ་འདུག་ལགས། ཏེ་གླ་ཡང་ཉུང་ཀུ་ཨིན་པས། སི་ཊི་བཱསི་ནང་དྲག་པས་ཟེར་ཞུ་དོ་ལགས། དེ་ལས་འདི་ཨ་ནཱ་ག་ཅི་ལོ་ཊེག་སི་ནང་འབདཝ་ད་འདི་ང་བཅས་མི་ཉམ་ཆུང་འདི་ཚུ་འདི་འགྱོ་ཡང་མི་ཚུགས་པས། དེ་ལས་འདི་སི་ཊི་བཱསི་ཡོདཔ་ད་འདི་སི་ཊི་བཱསི་ར་དྲག་པས་ཟེར་ཞུ་དོ་ལགས། གཞན་ཁར་ད་ཐག་རིང་ས་འགྱོ་རུང་བཱསི་ར་དྲག་པས་མེན་ན་ལགས། ཊེག་སི་ནང་འབདཝ་ད་ཨ་ནི་ར་དྲག་པས་ཟེར་ཞུ་དོ་ལགས། ཨ་རོ་ཊའུན་རུཊ་ནང་འབད་བ་ཅིན་མི་ནིཊ་ བརྒྱད་ཀྱི་བར་ན་ཡོད་པ་ལགས། དེ་ལས་ང་བཅས་ནཱ་ལུང་ཏི་ཕུ་ཏེ་མུ་ཏིག་ཐང་འབད་བ་ཅིན་མི་ནིཊ་15གི་བར་ན་ཡོད་ཟེར་ཞུ་ནི། དུས་ཅི་གི་ལོ་མཇུག་བསྡུ་བའི་སྒང་ལས་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་གི་Fleet Management System ཟེར་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འདི་དགའ་སྐྱིད་རའིཌ་ཟེར་མི་འགྲུལ་འཕྲིན་རིམ་ལུགས་ནང་བཙུགས་ནི་ཡོད་ལགས་བཀོད་ཡོད་མི་དང་བསྟུན་མི་ཚུ་གིས་སྐྱེལ་འདྲེན་བཱས་ཚུ་ནམ་ལྷོད་ནི་ཨིན་ན་ཧ་གོ་ཚུགས་ནི་ཨིནམ་ལས་དུས་ཡུན་ལེ་ཤ་སྦེ་སྒུག་དགོཔ་མི་ཐོན་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ལུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འགོ་བཙུགས་ཡོདཔ་ལས་འདི་གིས་བཱས་འདི་ཚུ་ས་གནས་ག་ཏེ་ལུ་ལྷོདཔ་ཨིན་ན་ཧ་གོ་ཚུགསཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེན་བརྡ་ཡང་འབད་ཚུགསཔ་ཨིན་མས། ད་རུང་མི་མང་སྐྱེལ་འདྲེན་གྱི་ཞབས་ཏོག་ཐོགས་ཆགས་མེད་པར་བྱིན་ནི་གི་དོན་ལུ་གློག་ཤུགས་ལས་བརྟེན་པའི་བཱས་15ལས་ཁལ་གཅིག་གི་བར་ན་ཉོ་དགོ་པའི་གྲོས་འདེབས་ཡང་ཕུལ་ནུག། དེ་གུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སི་མཱརཊ་ཀཱཌ་ཤོག་བྱང་ཚུ་ནང་ཏི་རུ་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་གི་དོན་ལུ་ལམ་ལུགས་འདི་དངུལ་ཁང་ཚུ་གི་འགྲུལ་འཕྲིན་རིམ་ལུགས་ནང་བཙུགས་ནི་གི་ལཱ་ཡང་འབད་དོ་ཡོདཔ་ཨིན་མས། ད་རེས་ཁྲོམ་སྡེ་གི་ས་གནས་ཁག་ཚུ་ནང་ཤོག་བྱང་ནང་ཏི་རུ་བཙུགས་སའི་ལྟེ་བ་13ཡོདཔ་ཨིན་མས། དེ་དང་གཅིག་ཁར་འགྲུལ་པ་ལ་ལུ་ཅིག་གིས་འབད་བ་ཅིན་བཱས་ཚུ་གི་མི་ཤོང་ཚད་ཀྱི་ལམ་ལུགས་ལུ་གནོད་དགོཔ་འདུག་ཟེར་ཨིན་མས། དེ་ཡང་དཔེར་ན་བཱས་གཅིག་ནང་སྡོད་ཁྲི་28དང་འགྲུལ་པ་ཁལ་གཅིག་ལོངས་ཏེ་འགྱོ་ཆོགཔ་སྦེ་ཨིན་རུང་མི་ལེ་ཤ་འོང་པའི་སྒང་ལས་བཱས་ནང་ཤོང་མ་ཤོངམ་སྦེ་འབབ་མས་ཟེར་ཨིན་མས། ཐད་ཐད་སྐབས་འདི་ཨ་ནི་ཊའིམ་ཏིག་ཏིག་ནང་འོང་མས་ལགས། ཏེ་ཐད་ཐད་སྐབས་འདི་ལུ་འདི་ཊའིམ་ཕེག་ཅུ་ཨལ་འབད་སྦེ་ཊའིམ་ནང་ལྷོད་མི་ཚུགས་པས་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ལས་ཁོང་གིས་གཅིག་འདི་ཨ་ནི་བཱས་འོང་མི་སྐབས་སུ་གནམ་མེད་ས་མེད་པེ་སེན་ཇར་འོང་མས་ལགས། ཏེ་པེ་སེན་ཇར་འོང་མི་ཚུ་ཞོར་ཁ་ལུ་ཏེ་དེ་ལས་ཐད་ཐད་སྐབས་འདི་ང་བཅས་བཱས་སྒུག་སྒུག་མཐའ་མ་ལུ་ལུས་འགྱོཝ་མས་ལགས། ད་རེས་རྒྱལ་ས་ལུ་གློག་ཤུགས་ཀྱི་བཱས་གཅིག་བརྩིས་ཏེ་ཁྲོམ་སྡེ་སྐྱེལ་འདྲེན་བཱས་55ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་དང་མགྱོནམ་སྐྱེལ་ལེན་འབད་ནི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མའི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབ་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859.1/34ཅན་མ་ཆགས་མི་དང་ས་ཆ་ཨང་TOM6858.1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དུས་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་10%རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་ creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་21ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་ལྔ་མཇུག་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8པའི་ཚེས་15ལས་21ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་དེ་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་དེ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ལས་ད་གེ་སི། མི་ཆེན། ད་སླབ་ཤིག། ད་མི་ཆེན། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་བྱུང་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་གནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐོན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨིན་ན་གི། ཏེ་ད་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་མ་ཡ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་བཅའ་བ་སྐྱེཝ་སྐྱེཝ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོར་འོང་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ། ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས། ཤེས་ཐོབ་སྦེ་སྦེ། སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ། ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ར་ནུག་པ། ནི་ཅོམ་ཅིག་མེན་མས། ཟངས་མདོག་དཔལ་རི་ཅོམ་ཅིག་མེན་མས། ཏེ་འདི་ནཱ་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ ཏེ་འགན་ཁུར་ག་ར་བཀྲམ་ད་ནུག་པ། ལགས། ཏེ་ཁོང་གིས་རུང་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ཨ་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། ལགས། སྦོམ་སྦེ་ར། ལགས། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ལགས། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གི་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ལགས། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅན་གྱི་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཤོར་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་སྦེ་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་ཅིག་སྦེ་འབད་ཡི་པ། ལགས། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ཨ་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་9་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་བསྐྱེད་མི་གིས་མི་ས་བསྐྱེད་མི་རྡོ་བསྐྱེད་མི་ཤིང་བསྐྱེད་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱགས་སྐལ་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100་སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ཨ་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ཨིན་ན། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ལ་ཁ་ཡིན་སོ་མས། ཨོཾ་མ་ཎི་པདྨེ་ཧཱུྃ། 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 ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་ དཔོན་སློབ་ཧཱཔ་གིས་བཞོན་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རུང་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་ར་ཏེ་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ཏེ་ཚེ་སྔོན་ལས་སྦེ་གིས་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཏེ་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གིས་སྦེ་སྦེ་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་20ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ངལ་རངས་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto in the next life. Thank you. Nice to see you. Hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་གྱི་ཚུལ་བཟུང་ཆེ། ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ནི་ནང་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་བཤུབས་ད་ཡོད་པ་ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ནི་ནང་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབས་སྦེ་མར་ལས་བཞོ་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ་ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་གྱོམ་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གི་སྦེ་ཚུར་བསྟན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ནི་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སྦེ་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་ལྟོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་ལྟོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནཱ། དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་བོད་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བཅིངས་ཏེ་གི་སྦེ་ཕོ་ཤར་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་ཁྲི་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་དག་ས་ལམ་གྱི་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་དག་ས་ལམ་གྱི་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་པ་ཅིན། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་5ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུ་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུ་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་སྒོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་ བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད་དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་ལས་མར་ག་དགའཝ་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12་འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རོགས་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རོགས་ཟངས་མདོག་དཔལ་རི་བཞེངས་ནི་གི་རོགས་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རོགས་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རོགས་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་ར་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10་དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཊོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་བྱག་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་འདི་རུ་ཅིག་རིན་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པཱ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859.1/34ཅན་མ་ཆགས་མི་དང་ས་ཆ་ཨང་TOM6858.1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་ལྔ་བཅུ་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8པའི་ཚེས་15ལས་21ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་དེ་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་དེ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་བེང་བེང་ཨིན་མས། ཨ་ཙི་ཀོ་ཨེ། ལོག་ཡར་བལྟ་གེ་ཟེར། མི་ཆེན། ད་སླབ་ཤིག། བལྟ་མི་ཅིག་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་ འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤུལ་མའི་ཟླཝ་ནང་སྤ་རོ་སྤང་སྦས་ས་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་ལུ་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་པ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོདཔ་འབད་རུང་སློབ་ཕྲུག་གི་གྱངས་ཁ་གི་ཐད་ཁར་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ད་གནས་ཚུལ་ཁ་གསལ། ཤུལ་མའི་ཟླཝ་གི་སྤྱི་ཚེས་1ལས་3ཚུན་ཚོད་སྤ་རོ་སྤང་སྦས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་ལུ་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་པ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་ཞལ་འཛོམས་འདི་ནང་ལུ་དྲན་ཤེས་དང་ཡུན་བརྟན་གོང་འཕེལ་དེ་ལས་འཕྲུལ་རིག་གི་འགྱུར་བ་ཚུ་གི་སྐོར་ལས་གྲོས་བསྡུར་འབད་ནི་ཨིན་མས། བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་འདི་ནང་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོད་ཀྱི་ལཱ་འབད་མི་ཚུ་གིས་དུས་རབས་21པའི་ནང་དྲན་ཤེས་ལྡན་པའི་འཚོ་སྐྱོང་གི་ཡུན་བརྟན་དང་གསར་གཏོད་ཅན་གྱི་དཔལ་འབྱོར་བཟོ་ནི་ལུ་ཕན་ག་དེ་སྦེ་ཐོགས་ནི་ཨིན་ན་བསྟུན་གྲོས་འབད་ནི་ཨིན་མས། ཏེ་ཞལ་འཛོམས་འགོ་འདྲེན་གྱི་དོན་ལུ་ས་གོ་དང་བཅའ་སྒྲིག་གི་ལཱ་ཚུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབདཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་ཞལ་འཛོམས་འདི་ནང་འོས་འབབ་ལྡན་པའི་བཟོ་གྲྭ་ཚུ་ནང་མ་རྩ་བཙུགས་ནིའི་གོ་སྐབས་ཚུ་ཡང་ཐོན་འོང་ཟེར་བཤད་ཅི། ཁོ་གིས་བཤད་མི་ནང་ཞལ་འཛོམས་ཀྱི་སྐབས་ལུ་འབྲུག་པའི་སློབ་ཕྲུག་དང་མཁས་མཆོག་དེ་ལས་གསར་གཏོདཔ་ཚུ་གིས་གཅིག་གིས་གཅིག་ལུ་ངོ་ཤེས་འདྲིས་ཤེས་བཟོ་སྟེ་ཚོང་ལཱ་གནས་སྐབས་དང་མ་རྩ་བཙུགས་ནི་དེ་ལས་AIདང་བ་ཡོ་ཊེཀ་བོལོཀ་ཅེན་དང་མེ་ཊི་རི་ཡལ་སའེནསི་བཟུམ་མའི་འཕྲུལ་རིག་གསརཔ་ཚུ་གི་སྐོར་ལས་བསྟུན་གྲོས་འབད་ནིའི་གོ་སྐབས་ཡང་ཐོབ་ཟེར་ཨིན་མས། ད་རུང་ཞལ་འཛོམས་འདི་ནང་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྐོར་ལས་ཁག་ཆེ་བའི་གསལ་ཞུ་དང་གྲོས་བསྡུར་ཚུ་ཡང་འགོ་འདྲེན་འཐབ་ནི་ཨིན་མས། ཨུཇ་ཝལ་དིབ་དཱ་ཧལ་གྱིས་བཤད་མི་ནང་ཞལ་འཛོམས་ཀྱི་སྐབས་ཁྲོམ་བཟོ་བཀོད་འབད་མི་གི་ཧོངས་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་འཆར་གཞི་ཚུ་གསལ་ཞུ་འབད་ནི་ཨིནམ་ལས་ཁྲོམ་འདི་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་པའི་གོ་སྐབས་ཡོད་ཟེར་ཨིན་མས། དེ་གུ་ཞལ་འཛོམས་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་ཞལ་འཛོམས་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་མ་འོངས་གནས་སྟངས་ལེགས་ཤོམ་བཟོ་ཚུགས་པའི་འོས་འབབ་ཡང་ཡོད་ཟེར་བཤད་ཅི། ང་བཅས་ཀྱི་ལས་རིམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལས་རིམ་འདི་ནང་ལས་གྲོས་བསྡུར་དང་གསལ་བཤད་འདི་ནང་ལུ་ཞལ་འཛོམས་འདི་ནང་ལས་ཐོན་པའི་གི་གནས་སྐབས་དང་རིག་པ་དང་རིག་རྩལ་འདི་ཚུ་ངོ་མ་སྦེ་ཏེ་ལག་ལེན་འཐབ་ནི་གི་ཏེ་གོ་སྐབས་འདི་ཏེ་ང་བཅས་མར་དགེ་ལེགས་ཕུག་ཏེ་རང་སྐྱོང་ལུང་ཕྱོགས་ཀྱི་ཏེ་ལས་འགུལ་ནང་ལུ་ཏེ་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་གཞན་དང་མ་འདྲཝ་ཅིག་ཨིན་དགོ་མི་གི་རྒྱུ་མཚན་ཅིག་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ཉིནམ་གསུམ་གྱི་ཞལ་འཛོམས་འདི་ཡང་བརྗོད་དོན་ཁག་གསུམ་གུ་གཙོ་བོ་བཟུང་སྟེ་ཚོགས་ནི་ཨིནམ་ད་དེ་ཚུ་ཡང་Mindfulness and Innovation ཟེར་དྲན་ཤེས་དང་གསར་གཏོད། Innovation and Entrepreneurship ཟེར་གསར་གཏོད་དང་ཚོང་ལཱ། དེ་ལས་Entrepreneurship and Sustainability ཟེར་ཚོང་ལཱ་དང་ཡུན་བརྟན་ཟེར་མི་ཚུ་གུ་ཨིན་མས། ཏེ་ཞལ་འཛོམས་འདི་ནང་ནོ་བེལ་གྱི་གཟེངས་བསྟོད་ཐོབ་མི་ཚུ་དང་རྒྱལ་སྤྱིའི་མཁས་མཆོག་དེ་ལས་གསར་གཏོདཔ་ཚུ་བརྩིས་ཏེ་གསལ་བཤད་འབད་མི་90དེ་ཅིག་གིས་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་ནང་ལས་གཟི་རི་ཆོས་སྒྲོན་གྱིས་སླབ་མི་ནང་ཞལ་འཛོམས་འདི་ནང་ཁྱད་པར་བཟོ་ཚུགས་པའི་འོས་འབབ་ཡོད་མི་ཚུ་བལྟ་དོ་ཟེར་ཨིནམ་ད་དེ་གི་གྲངས་སུ་འབྲུག་པའི་ལས་སྡེ་ཁག་ཚུ་ལས་མཁས་མཆོག་ཚུ་བཙུགས་ཏེ་ཡོད་ཟེར་བཤད་ཅི། བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་འདི་ནང་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལས་མི་1000ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ས་ལུ་ཁྲོམ་སྡེ་གི་སྐྱེལ་འདྲེན་སི་ཊི་བཱསི་གི་ཞབས་ཏོག་གི་དོན་ལུ་སི་མཱཊ་ཀཱཌ་ཟེར་མི་ཤོག་བྱང་འདི་ཚུ་ལག་ལེན་འཐབ་མི་གི་གྱངས་ཁ་ལུ་བལྟ་བ་ཅིན་ཞབས་ཏོག་འདི་ཕན་ཐོགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ན་ཧིང་སྤྱི་ཟླ་7པའི་ནང་ཤོག་བྱང་ལག་ལེན་འཐབ་མི་18000ཡོད་ས་ལས་དུས་ཅི་སྤྱི་ཟླ་9པ་ཟླ་ཕྱེད་ཚུན་ཚོད་ལུ་29000ལུ་ཡར་སེང་སོང་ནུག། ཏེ་ཁྲོམ་སྡེའི་ཧོངས་ལས་མི་མང་སྐྱེལ་འདྲེན་གྱི་ཞབས་ཏོག་འདི་ཧེང་སྐལ་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ས་ག་ཁ་གི་གུ་ཧ་ལམ་ག་རའི་ནང་ལྷོད་དེ་ཡོདཔ་ལས་མི་ག་ར་གིས་མི་མང་སྐྱེལ་འདྲེན་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་སྤྱོད་ཚུགས་དོ་ཡོདཔ་ཨིན་མས། ཏེ་ནཱ་འོངམ་ད་ལུ་ས་གོ་འདི་མཐོ་དྲགས་སྦེ་ག་རི་བཞག་ཚུགས་མི་སྦེ་གི་གནས་སྟངས་ཅིག་ཨ་ནི་གིས་སྦེ་ཏེ་རང་གི་ག་རི་ཡང་ཁྱིམ་སྒོ་ཁར་བཞག་སྦེ་སི་ཊི་བཱསི་ནང་ཏེ་མར་ད་འོང་མི་འདུག་ཡར་ད་འགྱོ་མི་འདུག་སྨོ་ལགས། ཏེ་རང་གི་དུས་ཚོད་དང་འཁྲིལ་རང་ས་གོ་ནང་ལྷོདཔ་ཅིག་ཏེ་འདི་འགྱོ་ནི་གི་ཊི་ཀེཊ་འདུག། ཏེ་སི་ཊི་བཱས་ཐད་ཀར་ལྷོད་ས་ཡི་ཏེ་ནང་ན་གནམ་མེད་ས་མེད་ཀམ་ཕོར་ཊེ་བཱལ་འདུག། དགའ་ཏོག་ཏོ་འདུག་ལགས། ཏེ་གླ་ཡང་ཉུང་ཀུ་ཨིན་པས། སི་ཊི་བཱས་ནང་དྲག་པས་ཟེར་ཞུ་དོ་ལགས། དེ་ལས་འདི་ཨ་ནཱ་ག་ཅི་ལོ་ཊེག་སི་ནང་འབདཝ་ད་འདི་ང་བཅས་མི་ཉམ་ཆུང་འདི་ཚུ་འདི་འགྱོ་ཡང་མི་ཚུགས་པས། དེ་ལས་འདི་སི་ཊི་བཱས་ཡོདཔ་ད་འདི་སི་ཊི་བཱས་ར་དྲག་པས་ཟེར་ཞུ་དོ་ལགས། གཞན་ཁར་ད་ཐག་རིང་ས་འགྱོ་རུང་བཱས་ར་དྲག་པས་མེན་ན་ལགས། ཊེག་སི་ནང་འབདཝ་ད་ཨ་ནི་ར་དྲག་པས་ཟེར་ཞུ་དོ་ལགས། ཨ་རོ་ཊའུན་རུཊ་ནང་འབད་བ་ཅིན་མི་ནིཊ་8་8་ཀྱི་བར་ན་ཡོད་པ་ལགས། དེ་ལས་ང་བཅས་ནཱ་ལུང་ཏི་ཕུ་ཏེ་མུ་ཏིག་ཐང་འབད་བ་ཅིན་མི་ནིཊ་15་གི་བར་ན་ཡོད་ཟེར་ཞུ་ནི། དུས་ཅི་གི་ལོ་མཇུག་བསྡུ་བའི་སྒང་ལས་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་གི་ཕི་ལིཊ་མེ་ནེཇ་མེནཊ་སིས་ཊེམ་ཟེར་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འདི་ག་ཀིཊ་རའིཌ་ཟེར་མི་འགྲུལ་འཕྲིན་རིམ་ལུགས་ནང་བཙུགས་ནི་ཡི་ལཱ་འགོ་ཡོད་མི་དང་བསྟུན་མི་ཚུ་གིས་སྐྱེལ་འདྲེན་བཱས་ཚུ་ནམ་ལྷོད་ནི་ཨིན་ན་ཧ་གོ་ཚུགས་ནི་ཨིནམ་ལས་དུས་ཡུན་ལེ་ཤ་སྦེ་སྒུག་དགོཔ་མི་ཐོན་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ལུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འགོ་བཙུགས་ཡོདཔ་ལས་འདི་གིས་བཱས་འདི་ཚུ་ས་གནས་ག་ཏེ་ལུ་ལྷོདཔ་ཨིན་ན་ཧ་གོ་ཚུགསཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེན་བརྡ་ཡང་འབད་ཚུགསཔ་ཨིན་མས། ད་རུང་མི་མང་སྐྱེལ་འདྲེན་གྱི་ཞབས་ཏོག་ཐོགས་ཆགས་མེད་པར་བྱིན་ནི་གི་དོན་ལུ་གློག་ཤུགས་ལས་བརྟེན་པའི་བཱས་15་ལས་20་གི་བར་ན་ཉོ་དགོ་པའི་གྲོས་འདེབས་ཡང་ཕུལ་ནུག། དེ་གུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སི་མཱརཊ་ཀཱཌ་ཤོག་བྱང་ཚུ་ནང་ཏི་རུ་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་གི་དོན་ལུ་ལམ་ལུགས་འདི་དངུལ་ཁང་ཚུ་གི་འགྲུལ་འཕྲིན་རིམ་ལུགས་ནང་བཙུགས་ནི་གི་ལཱ་ཡང་འབད་དོ་ཡོདཔ་ཨིན་མས། ད་རེས་ཁྲོམ་སྡེ་གི་ས་གནས་ཁག་ཚུ་ནང་ཤོག་བྱང་ནང་ཏི་རུ་བཙུགས་སའི་ལྟེ་བ་13་ཡོདཔ་ཨིན་མས། དེ་དང་གཅིག་ཁར་དྲི་བ་ལ་ལུ་ཅིག་གིས་འབད་བ་ཅིན་བཱས་ཚུ་གི་མི་ཤོང་ཚད་ཀྱི་ལམ་ལུགས་ལུ་གནས་དགོཔ་འདུག་ཟེར་ཨིན་མས། དེ་ཡང་དཔེར་ན་བཱས་གཅིག་ནང་སྡོད་ཁྲི་28་དང་འགྲུལ་པ་20་ལོང་སྟེ་འགྱོ་ཆོགཔ་སྦེ་ཨིན་རུང་མི་ལེ་ཤ་འོང་པའི་སྒང་ལས་བཱས་ནང་ཤོང་མ་ཤོངམ་སྦེ་འབབ་མས་ཟེར་ཨིན་མས། ཐེ་ཊེག་སྐབས་འདི་ཨ་ནི་ཊའིམ་ཏིག་ཏིག་ནང་འོངམ་མས་ལགས། ཏེ་ཐེ་ཊེག་སྐབས་འདི་ལུ་འདི་ཊའིམ་ཕེག་ཅུ་ཨལ་སྦེ་སྦེ་ཊའིམ་ནང་ལྷོད་མི་ཚུགས་པས་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ལས་ཁོང་གིས་ཅིག་འདི་ཨ་ནི་བཱས་འོང་མི་སྐབས་སུ་གནམ་མེད་ས་མེད་པེ་སེན་ཇར་འོངམ་མས་ལགས། ཏེ་པེ་སེན་ཇར་འོང་མི་ཚུ་ཞོར་ཁ་ལུ་ཏེ་དེ་ལས་ཐེ་ཊེག་སྐབས་འདི་ང་བཅས་བཱས་སྒུག་སྒུག་མཐའ་མ་ལུ་ལུས་འགྱོཝ་མས་ལགས། ད་རེས་རྒྱལ་ས་ལུ་གློག་ཤུགས་ཀྱི་བཱས་གཅིག་བརྩིས་ཏེ་ཁྲོམ་སྡེ་སྐྱེལ་འདྲེན་བཱས་55་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13་སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོདཔ་ཨིན་མས། དེ་ཨིན་རུང་སློབ་སྦྱོང་ཁག་མ་འདྲཝ་ཚུ་གི་བར་ན་ལུ་སློབ་ཕྲུག་གི་གྱངས་ཁ་ནང་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ཏེ་དེ་ཡང་ལྷ་བྲིས་དང་པ་ཏྲ་གི་སློབ་སྦྱོང་འབད་མི་ལེ་ཤ་ཐོན་དོ་ཡོད་རུང་སྤྲོས་བཟོའི་སློབ་སྦྱོང་འབད་མི་དེ་ཅིག་ར་མེདཔ་ཨིན་མས། ཏེ་དེ་འབདཝ་ལས་སྤེལ་ཁང་འདི་གིས་རྩ་གཞུང་ཚུ་བསྐྱར་ཞིབ་འབད་དེ་སློབ་སྦྱོང་གི་ཐབས་ལམ་གསརཔ་ཚུ་འགོ་བཙུགས་ཞིནམ་ལས་སློབ་སྦྱོང་ཁག་ཁག་གི་བར་ན་ལུ་སློབ་སྦྱོང་འབད་མིའི་ཐད་ལུ་ཁྱད་པར་མེདཔ་སྦེ་བཟོ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་ལུ་ཡོད་པའི་བཟོ་རིག་13་མཐོ་རིམ་སློབ་གྲྭ་ནང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13་སྤེལ་ཁང་གིས་ལྷ་བྲིས་དང་འཇིམ་བཟོ་པ་ཏྲ་ཚེམ་བཟོ་ཚེམ་དྲུབ་དེ་ལས་སྤྲོས་བཟོ་དང་འཐག་བཟོ་གི་སློབ་སྦྱོང་ཚུ་བྱིནམ་ཨིན་མས། ཏེ་སློབ་སྦྱོང་ཚུ་གི་གྲས་ལས་ལོ་ལྟར་བཞིན་དུ་ལྷ་བྲིས་དང་པ་ཏྲ་ནང་ལུ་དང་འདོད་བསྐྱེད་མི་སློབ་ཕྲུག་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ལྷ་བྲིས་སློབ་སྦྱོང་འབད་མི་སློབ་ཕྲུག་ཚུ་གིས་སློབ་སྦྱོང་འདི་ལས་བརྟེན་ཁོང་ར་དགའ་ཚོར་ཡོད་མི་ལཱ་འབད་ཚུགསཔ་མ་ཚད་ལམ་སྲོལ་ཡང་བདག་འཛིན་འབད་ཚུགས་པས་ཟེར་བཤད་ཅི། ང་བཅས་ར་ལྷ་བྲིས་ཀྱི་ལཱ་འདི་གཙོ་བོ་ར་ང་བཅས་ར་ལམ་སྲོལ་བདག་འཛིན་འཐབ་ནི་གི་ཨ་ནི་ལཱ་ཅིག་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཤུལ་ལས་ང་ནཱ་ལས་མཐར་འཁྱོལ་ཞིནམ་ལས་ཏེ་ད་ང་ར་ད་ལྟོ་ནཱ་ལས་བྱེདཔ་ཚུ་གིས་གནང་དོ་བཟུམ་སྦེ་ར་ཆ་ལགས་ལགས། ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ལགས། ང་ར་ཤུལ་མ་འོང་མི་གི་བུ་གཞི་ཚུ་ནང་ལུ་སྤེལ་ནི་གི་དོན་ལུ་ལགས་ང་ར་ད་བིཛི་ནེསི་ཟེར་སླབ་མས་སྨོ་ལགས། ད་བིཛི་ནེསི་ཊའིཔ་ནང་ར་ལགས། ཨིན་ནི་དེ་ལས་ཨ་ནི་བཟུམ་གྱི་ཊའིཔ་ནང་ར་དེ་འབདཝ་ད་ལམ་སྲོལ་བདག་འཛིན་འཐབ་ནི་གི་དབང་ལུ་ཤུགས་བཏོན་ནི་གི་འཆར་གཞི་ཅིག་ཡོད་པས་ལགས། ཨིན་རུང་སྤྲོས་བཟོ་གི་ཐད་ཁར་དང་འདོད་བསྐྱེད་མི་སློབ་ཕྲུག་དེ་ཅིག་ར་མི་ཐོན་དོ་ཡོདཔ་སྦེ་བཤད་ཅི། ད་རེས་སྤེལ་ཁང་འདི་ནང་སྤྲོས་བཟོ་གི་སློབ་སྦྱོང་འབད་མི་སློབ་ཕྲུག་ལྔ་ལས་བརྒལ་མེདཔ་ད་ཁོང་གི་གྲས་ལས་གཅིག་སྐྱེས་ལོ་20་ལང་མི་བསོད་ནམས་དབང་འདུས་ཨིན་མས། ཁོ་གིས་འབད་བ་ཅིན་ན་གཞོན་ཚུ་གིས་སྤྲོས་བཟོ་ལྷབ་ནི་ལུ་སྤྲོ་བ་དེ་ཅིག་ར་མ་བསྐྱེད་མི་འདི་ཡང་སྤྲོས་བཟོ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་མི་ལུ་བརྟེན་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་ལྟོ་ན་གཞོན་མངམ་ར་ཨ་ནི་བཅའ་མར་མ་གཏོགས་མི་འདི་ལགས། སྤྲོས་བཟོ་ནང་བཅའ་མར་མ་གཏོགས་མི་འདི་ཁོང་གིས་ད་ལྟོ་སྤྲོས་བཟོ་གི་སྐོར་ལས་ལཱ་འདི་ག་དེ་སྦེ་ཨིན་ན་མ་ཤེས། དེ་ལས་གཉིས་པ་ཟེརཝ་ད་ལུ་འོང་འབབ་ག་དེ་སྦེ་ཡོད་ག་མ་ཤེས་ནི་འདི་གིས་ཁོང་གིས་བཅའ་མར་མི་གཏོགས་ཟེར་ཞུ་ནི་ལགས། སྤེལ་ཁང་གི་སློབ་སྦྱོང་འགོ་འདྲེན་པ་གིས་སླབ་མི་ནང་སློབ་ཕྲུག་ཚུ་གིས་སྤྲོས་བཟོ་གི་སློབ་སྦྱོང་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཐབས་ཤེས་གསརཔ་ཚུ་འགོ་བཙུགས་ནིའི་འཆར་གཞི་བརྩམས་པའི་བསྒང་ར་ཡོད་ཟེར་ཨིན་མས། ང་བཅས་སྤེལ་ཁང་གི་ཁ་ཐུག་ལས་འཆར་གཞི་འདི་ཚུ་འདྲཝ་མ་འདྲཝ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་སྤྱིར་བཏང་གི་ད་ལྟོ་ཚུན་ཚོད་ང་བཅས་སྤྱིར་བཏང་གི་སྤྲོད་བཟོ་འདི་ར་སྦྱང་བ་བྱིན་ཏེ་ཡོད་ལགས། ད་ན་གཞོན་འདི་ཚུ་གིས་ད་འདི་ལུ་གནམ་མེད་ས་མེད་སྤྲོ་བ་མ་སྐྱེས་པ་འདི་གིས་སྦེ་སྡོདཔ་འདྲས་ཟེར་ང་བཅས་ཁ་ཐུག་ལས་ད་ད་རེས་ནངས་པ་རྒྱན་ཆ་གི་རིགས་ཟེར་སྨོ་ལགས། ད་རྒྱན་ཆ་གི་རིགས་འདི་ལུ་མ་དགའ་མི་ག་ཡང་མིན་འདུག་སྨོ་ལགས། ཏེ་རྒྱན་ཆ་གི་རིགས་ཀྱི་སྦྱོང་བརྡར་ཅིག་ང་བཅས་ཀྱིས་འབད་ནི་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ཨ་ནི་སྦྱོང་བརྡར་འདི་ནང་ལུ་ཡང་ཏེ་ད་ང་བཅས་ཀྱི་མཁས་མཆོག་སློབ་དཔོན་འདི་ཚུ་ཡང་ང་བཅས་ཕྱི་རྒྱལ་ཁབ་ལས་ཚུད་སྦེ་འབད་ཞིནམ་ད་ལུ་ཏེ་སྦྱོང་བརྡར་གྱི་ཏེ་མ་བཏུབ་བཏུབ་སྦེ་ར་ཏེ་རྒྱན་ཆ་གི་རིགས་འདི་ཚུ་གི་སྦྱོང་བརྡར་འདི་ང་བཅས་ཀྱི་ན་གཞོན་འདི་ཚུ་ལུ་དཔེ་སྟོན་བཏུབ་སྦེ་ར་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ན་གཞོན་ཚུ་གིས་བཟོ་རིག་13གྱི་སྐོར་ལས་ཧ་གོ་བཅུག་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ད་རེས་ཀྱི་ཟླ་མཇུག་ལས་ཐིམ་ཕུག་དང་མོང་སྒར་དེ་ལས་བསམ་རྩེ་དང་གཞལམ་སྒང་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། སྤེལ་ཁང་དེ་གིས་བཟོ་རིག་ལྷབ་ནི་དང་འདོད་ཡོད་མི་ཚུ་གི་དོན་ལུ་དུས་ཐུང་གི་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་སློབ་ཕྲུག་ཚུ་ལུ་ཤེས་ཚད་རྒྱ་སྐྱེད་ཀྱི་གོ་སྐབས་བྱིན་ནིའི་དོན་ལུ་ཧེ་མའི་ཟླཝ་ནང་ལས་ལྷ་བྲིས་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ཡང་འགོ་བཙུགས་ནུག། ད་རེས་སྤེལ་ཁང་དེ་ནང་སློབ་ཕྲུག་180ལྷགཔ་ཅིག་དང་སློབ་དཔོན་26ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་10འདི་གཞུང་འབྲེལ་དུ་ནངས་པ་ལས་གནངས་ཉིན་ཨིན་མི་དང་བསྟུན་མི་ཚུ་ཡང་གཟབ་སྤྲོས་ཏེ་དེ་སྦེ་ཚེས་10མཇལ་བར་འགྱོ་ནི་སྦེ་ས་ལངས་ཏེ་འདུག། ཏེ་དེ་འབདཝ་ལས་རྒྱལ་ས་ལུ་ཡོད་པའི་ཚེམ་ཁང་ཚུ་ཡང་ཨ་རྟག་དང་ཕྱདཔ་ད་ལུ་འོང་འབབ་མང་སུ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཚེམ་དཔོན་ཚུ་དང་འཁྲིལཝ་ད་ལུ་ཚེམ་རྐྱབ་པར་འོང་མི་ཧེ་མ་བཟུམ་ཅིག་ར་མིན་ནུག་ཟེར་ཨིན་མས། ཚེམ་ཁང་ཚུ་ནང་འགོ་དང་དཀྱིལ་ར་གསརཔ་ཚུ་བཙེམ་ནི་ལས་འགོ་བཟུང་གཞན་མི་གོ་ལ་ཚུ་ཡང་བཙེམ་སྟེ་ལཱ་བཙག་མ་ཚུགས་པར་ཡོདཔ་ཨིན་མས། སྒྲོམ་ཆེན་ཚེས་10གི་དུས་ཚོད་ནང་ལུ་སྨོ་ལགས། ཨ་ནཱ་ལུ་ཏེ་ང་བཅས་ར་མགྱོགས་པ་མགྱོགས་པ་གྱོན་ནིའི་དོན་ལས་ད་གནངས་ཚེ་ཕྱི་ཚེ་ལས་སྒྲོམ་ཆེན་ཚེས་10རེ་མི་ཚེ་ནང་ལས་སྨོ་འགྱོ་གོ་ལ་འདི་ཚུ་ཨ་ཙི་གསརཔ་ཉོ་སྦེ་སྦེ་ང་བཅས་གྱོན་ནི་གི་སྤྲོ་བ་དོན་ལས་དེ་ལས་ཏེ་མགྱོགས་པ་མགྱོགས་པ་ངེ་འདི་ཧེ་མ་འབད་དགོ་ཧེ་མ་འབད་ན་ཟེར་ཨ་ནི་གྱོན་ནིའི་དོན་ལས་ཨ་ཙི་མངམ་སྦེ་འོང་དོ་བཟུམ་སྦེ་ཏེ་དེ་མ་ཉིནམ་ཨ་རྟག་ར་འདི་ང་བཅས་ར་ཨ་རྟག་གི་ཀསི་ཊ་མར་འདི་ཚུ་འོང་སྟེ་ར་འདི་འོང་། ཚེས་10གི་ཊའིམ་ནང་ལུ་ཨ་ཙི་ཅིག་དཀྱིལ་ར་འབད་རུང་ཟེར་ཞུ་གི་དེ་ལས་ཏེ་གུ་འབད་རུང་དེ་ལས་ཨ་ཙི་ཅིག་གོང་མ་མ་འབད་མི་འོང་མས་པ་ལགས། ཏེ་ཡང་ཚེས་10དང་དེ་ལས་ག་ཅི་ལོ་ཨ་ནི་གི་ཊའིམ་ནང་འབད་བ་ཅིན་ཏེ་ཨ་ཙི་མངམ་བཙེམ་ནི་ཚེས་10ཊའིམ་ནང་ར་འོང་མས་ལགས། དེ་ལས་ཨ་ཙི་བི་ཟི་སྦེ་སྡོད་དགོ་ཡ་ལགས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ཚེམ་རྐྱབ་པར་འོང་མི་གི་གྱངས་ཁ་འདི་ནད་ཡམས་ཀྱི་ཧེ་མ་བཟུམ་ཅིག་མིན་འདུག་ཟེར་ཨིན་མས། ཀམ་པེ་རིང་ཊུ་ཧེ་མ་དང་ཕྱདཔ་ད་ཚེས་10ཊའིམ་ནང་ཨ་ཙི་ཅིག་བིཛ་ནེསི་འོང་མས་སླབ་རུང་ཧེ་མ་དང་ཕྱདཔ་ད་ཨ་ཙི་ཌའུན་ཏེ་འགྱོ་མས་པ། དེ་འབདཝ་ད་ཀོན་སརཊ་དང་ཚེས་10ཊའིམ་ནང་ཨ་ཙི་ཅིག་ལེགས་ཤོམ་འགྱོ་མས་ལགས། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་བབས་སོ་ཞུ་ནི་ཨིན་ལགས། ཧེ་མ་ག་ཅི་སྨོ་ཟེར་བ་ཅིན་ཀོ་རོ་ན་བཱའི་རཱསི་གི་ཧེ་མ་དང་དེ་ལས་ཨོསི་ཊེ་ལི་ཡ་འགྱོ་ནི་ཨ་ནི་མ་ཐོན་ཧེ་མ་འདི་གནམ་མེད་ས་མེད་བི་ཟི་ཐལ་འོང་ལགས། ཏེ་འོང་ནི་འདི་འོང་མས་ལགས། སེར་ཤུལ་སྒོ་དང་འབོ་ར་སྒོ་ཨ་ཙི་རེ་ཚེས་10རནམ་ད་འདི་ཨ་ཙི་རེ་འོང་མས་ཟེར་ཞུ་ནི་ལགས། དེ་སྦེ་ཚེམ་ཁང་ཚུ་ནང་ལཱ་ཚུ་འོ་བརྒྱལ་འཐབ་སྟེ་འབད་ས་མཐོང་མི་དེ་གིས་ང་བཅས་ར་ཚེས་10བཟུམ་མའི་རྒྱལ་ཁབ་ཀྱི་རང་ལུགས་ལམ་སྲོལ་ཚུ་ལུ་བརྩི་མཐོང་དང་ཡིད་ཆེས་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་ཧ་གོ་ཚུགས་པས། ཏེ་ད་རེས་ཐིམ་ཕུག་ལུ་ཚེམ་ཁང་110ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཤུལ་མའི་ཟླཝ་ནང་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་དཔོན་ཚུ་གིས་གྲལ་ཁར་གཏོགས་ནི་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོད་རུང་སློབ་ཕྲུག་གི་གྱངས་ཁའི་ཐད་ཁར་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དང་ཉི་མའི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859-1/34ཅན་མ་ཆགས་མི་དང་ས་ཆ་ཨང་TOM6858-1/34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིས་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་21ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་ལྔ་མཆོད་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8པའི་ཚེས་15ལས་ 21 ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་དེ་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་དེ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ན་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། མར་བལྟ་གེ་ཟེར། མི་ཆེན། ད་སླབ་ཤིག། ད་མི་ཅིག་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་འཛོམས་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ད་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་ར་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དམ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལུ་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དམ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་མའི་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་9-10་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནང་མི་སེར་ཨ་ནི་གཡུས་སྒོ་གི་ནང་འདི་ནང་པུ་ར་རྣམ་རྟོག་ལངས་ཏེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དམ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་མཐུན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་གླིང་འདི། ད་ཏེ་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་གླིང་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་སྡོད། དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་པས་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པས་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གིས་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་བརྒྱ་ཆ་གཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེད་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གི་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་འོག་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱརམ་ནང་ལས་ལེན་ནི་སྦེ། དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱརམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཅི་འབད་བ་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡང་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གིས་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནང་ལས་ཕཱརམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱརམ་དང་གཅིག་ཁར་ཁ་ཉིནམ་གཞེས་ཉིནམ་གཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་འདུག་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་རུང་ནཱ་ཧེ་པི་ནེསི་ཕཱརམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ནས་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱརམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ར་རྣམ་རྟོག་མེད་ཟེར་སྦེ་ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱརམ་ ཧེ་པི་ནེསི་ཕཱརམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག། ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་འདི་ཅིག་ལས་ཡང་ཕཱརམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་བལྟ་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱརམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅི་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱརམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསིཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་གཉིས་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་གཉིས་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གིས་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25 དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱི་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག། ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25 དེ་ཅིག་ཡར་སོ་ནུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ཡང་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས། ཁོ་གིས་ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས། ནཱ་ལུ་བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས། ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མི་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རེས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོ་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རེས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རེས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་དེ་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་གཞུང་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དོ། ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབདཝ་ད་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤུལ་ད་ལུ་འགོ་ཐོག་དང་པ་ནང་ལྟོ་ལོབ་ཨ་ནི་ང་བཅས་རའི་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤུལ་ཅིག་གཉིས་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མེད་དེ་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་གི་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབད་ནི་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་མཇལཝ་ཨིན་ལགས། ད་དུས་ཚོད་ཟེར་མེད་ང་བཅས་ལུ་ལཱ་འབདཝ་ད་ལུ། ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་མའི་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབདཝ་ད་མ་པ་ང་བཅས་ར་གི་ད་ལྟོ་ལཱ་འབདཝ་ད་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། དེ་འབདཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབད་དེ་ད་ལྟོ་ཟླཝ་བརྒྱད་པ་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབད་ས་བཞི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལས་ད་ང་བཅས་ར་ཤིང་འབྲས་ཀྱི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་མཛད་པའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱརམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་རྟ་རྡོ་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོདཔ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་དར་ཚིལ་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་དར་ཚིལ་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་ལོ་སྦེ་ཨ་ནི་འདི་ཏེ་ཕྱག་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས། འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞི་གཡོགཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན། ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གི་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས། ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊྲེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ལགས། ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་སྦེ་ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་ར་མི་སེར་ཚུ་ལུ་གནང་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེ་གི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་ཞུ་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིརིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་མཐོང་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུན་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གི་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གི་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིས་ཀྱི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་སྟར་གོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སེམས་ཅན་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གི་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ལཱ་འབདཝ་ལས་བརྟེན་ཏེ་གི་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པཱ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859ཨང་1)34ཅན་མ་ཆགས་མི་དང་ས་ཆ་ཨང་TOM6858ཨང་1)34ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1་95དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་ལྔ་མཇུག་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8པའི་ཚེས་15ལས་21ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་དེ་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་དེ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེང་པེང་ཨིན་མས། ཨ་ཙི་ཀོ་ཨེ། མོ་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། ད་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་ འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་44དང་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་ དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཤུལ་མའི་ཟླཝ་ནང་སྤ་རོ་སྤང་སྦིས་ས་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་ལུ་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་པ་ཚུ་གིས་གྲལ་ཁར་གཏོགས་ནི་ཨིན་མས། མཐའ་འཁོར་གནས་སྟངས་དང་མཐུན་པའི་གི་ཐོན་སྐྱེད་བཟོ་མི་ཚོང་པ་ཚུ་གིས་མགྱོགས་པ་ར་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་དོན་ལས་གདམ་ཁ་ལེགས་ཤོམ་ཐོབ་ཚུགས་ནི་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13པའི་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོད་རུང་སློབ་ཕྲུག་གི་གྱངས་ཁའི་ཐད་ཁར་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ད་གནས་ཚུལ་ཁ་གསལ། ཤུལ་མའི་ཟླཝ་གི་སྤྱི་ཚེས་1ལས་3ཚུན་ཚོད་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་པ་ཚུ་གིས་གྲལ་ཁར་གཏོགས་ནི་ཨིན་མས། ཏེ་ཞལ་འཛོམས་དེ་ནང་ལུ་འགྲན་བཞེས་དང་ཡུན་བརྟན་གོང་འཕེལ་དེ་ལས་འཕྲུལ་རིག་གི་འགྱུར་བ་ཚུ་གི་སྐོར་ལས་གྲོས་བསྡུར་འབད་ནི་ཨིན་མས། བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་དེ་ནང་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོད་ཀྱི་ལཱ་འབད་མི་ཚུ་གིས་དུས་རབས་21པའི་ནང་འགྲན་བཞེས་ལྡན་པའི་འཚོ་སྐྱོང་གི་ཡུན་བརྟན་དང་གསར་གཏོད་ཅན་གྱི་དཔལ་འབྱོར་བཟོ་ནི་ལུ་ཕན་ག་དེ་སྦེ་ཐོགས་ནི་ཨིན་ན་བསྟུན་གྲོས་འབད་ནི་ཨིན་མས། ཏེ་ཞལ་འཛོམས་འགོ་འདྲེན་གྱི་དོན་ལུ་ས་གོ་དང་བཅའ་སྒྲིག་གི་ལཱ་ཚུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབདཝ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་ཞལ་འཛོམས་འདི་ནང་འོས་འབབ་ལྡན་པའི་བཟོ་གྲྭ་ཚུ་ནང་མ་རྩ་བཙུགས་ནིའི་གོ་སྐབས་ཚུ་ཡང་ཐོན་འོང་ཟེར་བཤད་ཅི། ཁོ་གིས་བཤད་མི་ནང་ཞལ་འཛོམས་ཀྱི་སྐབས་ལུ་འབྲུག་པའི་སློབ་ཕྲུག་དང་མཁས་མཆོག་དེ་ལས་གསར་གཏོདཔ་ཚུ་གིས་གཅིག་གིས་གཅིག་ལུ་ངོ་ཤེས་འདྲིས་ཤེས་བཟོ་སྟེ་ཚོང་ལཱའི་གནས་སྐབས་དང་མ་རྩ་བཙུགས་ནི་དེ་ལས་AI་དང་བ་ཡོ་ཊེཀ་བོ་ལོག་ཅེན་དང་མེ་ཊི་རི་ཡལ་སའེནསི་བཟུམ་མའི་འཕྲུལ་རིག་གསརཔ་ཚུ་གི་སྐོར་ལས་བསྟུན་གྲོས་འབད་ནིའི་གོ་སྐབས་ཡང་ཐོབ་ཟེར་ཨིན་མས། ད་རུང་ཞལ་འཛོམས་འདི་ནང་གེ་ལི་ཕུ་མའིནཌ་ཕུལ་ནེསི་སི་ཊི་ཟེར་གེ་ལི་ཕུ་རང་སྐྱོང་ལུང་ཕྱོགས་ཀྱི་སྐོར་ལས་ཁག་ཆེ་བའི་གསལ་ཞུ་དང་གྲོས་བསྡུར་ཚུ་ཡང་འགོ་འདྲེན་འཐབ་ནི་ཨིན་མས། ཨུཇ་ཝལ་དིབ་དཱ་ཧལ་གྱིས་བཤད་མི་ནང་ཞལ་འཛོམས་ཀྱི་སྐབས་ཁྲོམ་བཟོ་བཀོད་འབད་མི་གི་ཧོངས་ལས་གེ་ལི་ཕུ་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་འཆར་གཞི་ཚུ་གསལ་ཞུ་འབད་ནི་ཨིནམ་ལས་ཁྲོམ་འདི་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་པའི་གོ་སྐབས་ཡོད་ཟེར་ཨིན་མས། དེ་གུ་ཞལ་འཛོམས་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་ཞལ་འཛོམས་འདི་གིས་གེ་ལི་ཕུ་རང་སྐྱོང་ལུང་ཕྱོགས་ཁྲོམ་གྱི་མ་འོངས་གནས་སྟངས་ལེགས་ཤོམ་བཟོ་ཚུགས་པའི་འོས་འབབ་ཡང་ཡོད་ཟེར་བཤད་ཅི། ང་བཅས་ཀྱི་ལས་རིམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལས་རིམ་འདི་ནང་ལས་གྲོས་བསྡུར་དང་གསལ་བཤད་འདི་ནང་ལུ་ཞལ་འཛོམས་འདི་ནང་ལས་ཐོན་པའི་གི་གནས་སྐབས་དང་རིག་པ་དང་རིག་རྩལ་འདི་ཚུ་ངོ་མ་སྦེ་ཏེ་ལག་ལེན་འཐབ་ནི་གི་ཏེ་གོ་སྐབས་འདི་ཏེ་ང་བཅས་མར་དགེ་ལེགས་ཕུག་ཏེ་རང་སྐྱོང་ལུང་ཕྱོགས་ཀྱི་ཏེ་ལས་འགུལ་ནང་ལུ་ཏེ་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལས་རིམ་འདི་གཞན་དང་མ་འདྲཝ་ཅིག་ཨིན་དགོ་མི་གི་རྒྱུ་མཚན་ཅིག་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ཨིན་ལགས། ཉིནམ་གསུམ་གྱི་ཞལ་འཛོམས་འདི་ཡང་བརྗོད་དོན་ཁག་གསུམ་གུ་གཙོ་བོ་བཟུང་སྟེ་ཚོགས་ནི་ཨིནམ་ད་དེ་ཚུ་ཡང་Mindfulness and Innovation ཟེར་དྲན་ཤེས་དང་གསར་གཏོད། Innovation and Entrepreneurship ཟེར་གསར་གཏོད་དང་ཚོང་ལཱ། དེ་ལས་Entrepreneurship and Sustainability ཟེར་ཚོང་ལཱ་དང་ཡུན་བརྟན་ཟེར་མི་ཚུ་གུ་ཨིན་མས། ཏེ་ཞལ་འཛོམས་འདི་ནང་ནོ་བེལ་གྱི་གཟེངས་བསྟོད་ཐོབ་མི་ཚུ་དང་རྒྱལ་སྤྱིའི་མཁས་མཆོག་དེ་ལས་གསར་གཏོདཔ་ཚུ་བརྩིས་ཏེ་གསལ་བཤད་འབད་མི་90དེ་ཅིག་གིས་གྲལ་ཁར་གཏོགས་ནི་སྦེ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་ནང་ལས་གཟི་རི་ཆོས་སྒྲོན་གྱིས་སླབ་མི་ནང་ཞལ་འཛོམས་འདི་ནང་ཁྱད་པར་བཟོ་ཚུགས་པའི་འོས་འབབ་ཡོད་མི་ཚུ་བལྟ་དོ་ཟེར་ཨིནམ་ད་དེ་གི་གྲངས་སུ་འབྲུག་པའི་ལས་སྡེ་ཁག་ཚུ་ལས་མཁས་མཆོག་ཚུ་བཙུགས་ཏེ་ཡོད་ཟེར་བཤད་ཅི། བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་འདི་ནང་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལས་མི་1000ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་པའི་ཡུན་བརྟན་གྱི་སོ་ནམ་དང་མཐའ་འཁོར་ཉམས་སྲུང་འབད་ནི་གི་ཐབས་ལམ་འདི་གིས་འབྲུག་ལུ་བཟུམ་སྦེ་སྟབས་མ་བདེཝ་ཡོད་མི་ཉེ་འདབས་ཀྱི་རྒྱལ་ཁབ་ཚུ་ལུ་ཐབས་ཤེས་གསརཔ་ཚུ་སྟོན་ཚུགས་ནི་ཨིན་མས། ཏེ་གནད་དོན་འདི་ཡང་འཛམ་གླིང་སྤྱི་ཚོགས་ཀྱི་ལས་སྡེ་ཅིག་ཨིན་མི་བཟའ་འཐུང་དང་སོ་ནམ་ལས་སྡེ་གིས་South-South Cooperation ཟེར་མི་མཉམ་འབྲེལ་གྱི་དོན་ལུ་འཛམ་གླིང་སྤྱི་ཚོགས་ཀྱི་ཉིནམ་བརྩི་སྲུང་འབད་བའི་སྐབས་བཤད་ནུག། ཏེ་མཉམ་འབྲེལ་འདི་ཡང་གོང་འཕེལ་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་གི་ནང་འཁོད་ལུ་འཕྲུལ་རིག་གི་ཁྱད་ཆོས་དང་ཉམས་མྱོང་ཚུ་ཕར་ཚུར་སྤེལ་ཚུགས་ནི་ཨིན་མས། མཉམ་འབྲེལ་ལས་རིམ་འདི་ནང་འཛམ་གླིང་ལྷོ་ཕྱོགས་རྒྱལ་ཁབ་དང་གོང་འཕེལ་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་ནང་དབུལ་ཕོངས་དང་འདྲ་མཉམ་གནམ་གཤིས་འགྱུར་བ་དང་ཡུན་བརྟན་གོང་འཕེལ་བཟུམ་གྱི་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལས་ཤེས་ཡོན་བརྗེ་སོར་དང་མཉམ་འབྲེལ་འབད་ནི་ཚུ་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་བལ་པོ་དང་འབྲུག་གི་དོན་ལུ་བཟའ་འཐུང་དང་སོ་ནམ་ལས་སྡེའི་ངོ་ཚབ་ཀྱིས་སླབ་མི་ནང་མཉམ་འབྲེལ་ལས་རིམ་འདི་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་གི་དོན་ལས་ཐབས་ལམ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། South-South cooperation is really an approach and a methodology. མཉམ་འབྲེལ་འདི་གིས་འབྲུག་དང་ལུང་ཕྱོགས་རྒྱལ་ཁབ་གཞན་ཚུ་གི་བར་ན་འཕྲུལ་རིག་ཁྱད་ཆོས་བརྗེ་སོར་འབད་ནི་དང་ལག་ལེན་དྲག་ཤོས་ཚུ་ཡར་དྲག་གཏང་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་ཐབས་ལམ་ཅིག་ཨིན། Other countries in the region. ད་རུང་ཁོ་གིས་སླབ་མི་ནང་མཉམ་འབྲེལ་འདི་འབྲུག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་ཡུན་བརྟན་གྱི་སོ་ནམ་དང་མཐའ་འཁོར་ཉམས་སྲུང་བཟུམ་གྱི་ཐབས་ཤེས་གསརཔ་ཚུ་ལག་ལེན་འཐབ་སྟེ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཡུན་བརྟན་གོང་འཕེལ་མཉམ་འབྲེལ་གཞི་བཀོད་འོག་ལུ་འབྲུག་གཞུང་དང་གཅིག་ཁར་བཟའ་ཆས་དང་སོ་ནམ་ལས་ཚོགས་ཀྱིས་བཟའ་འཐུང་གི་ཉེན་སྲུང་དང་གནམ་གཤིས་དང་མཐུན་པའི་སོ་ནམ་གྱི་ཐབས་ལམ་ཚུ་ཡར་དྲག་གཏང་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་དང་གཅིག་ཁར་བཟའ་ཆས་དང་སོ་ནམ་ལས་ཚོགས་ཀྱི་ངོ་ཚབ་དང་འཁྲིལ་བ་ཅིན་འབྲུག་རྒྱལ་ཁབ་དང་ལུང་ཕྱོགས་འཐུས་མི་རྒྱལ་ཁབ་ཚུ་གི་བར་ན་རྒྱལ་ཁབ་གཅིག་གི་ཐོན་སྐྱེད་གཅིག་ཟེར་མི་འདི་བརྩིས་ཏེ་གཞན་མི་སོ་ནམ་ཡར་དྲག་གཏང་ནི་གི་ཐབས་ཤེས་མ་འདྲཝ་སྦེ་ཡོད་མི་གི་ཤེས་ཡོན་དང་ཉམས་མྱོང་ལེ་ཤ་ཅིག་ར་སྤེལ་དོ་ཟེར་བཤད་ཅི། In the case of Bhutan, the government has chosen quinoa as the priority. འབྲུག་གི་ཐད་ཁར་གཞུང་གིས་ཀི་ནུ་ཝ་འདི་གཙོ་རིམ་ཅན་གྱི་ཐོན་སྐྱེད་སྦེ་གདམ་ཁ་རྐྱབ་སྟེ་ཡོདཔ་ལས་དེ་ཡང་ཡར་དྲག་གཏང་ནི་གི་དཔའ་བཅམ་དོ། འབྲུག་རྒྱལ་ཁབ་ཀྱིས་རྒྱལ་ཁབ་གཞན་ཚུ་ལུ་ཀི་ནུ་ཝ་ཡར་དྲག་གཏང་ནི་ལུ་བརྩོན་ཤུགས་ག་དེ་སྦེ་ར་བཏོན་དོ་ཡོདཔ་ཨིན་ནའི་སྐོར་ལས་བརྡ་དོན་ཚུ་བྱིན་དོ་ཡོདཔ་ཨིན། དེ་དང་གཅིག་ཁར་རྒྱལ་ཁབ་གཞན་ཚུ་གིས་ཁོང་རའི་རྒྱལ་ཁབ་ནང་དམིགས་བསལ་གྱི་སོ་ནམ་ཐོན་སྐྱེད་ཚུ་ག་དེ་སྦེ་དར་ཁྱབ་བཏང་དོ་ཡོདཔ་ཨིན་ནའི་སྐོར་ལས་ཡང་བལྟ་དོ། About how other countries are promoting special agricultural products in their countries. དེ་ལས་གཞན་མི་ལས་རིམ་ཅིག་འདི་གྲོང་གསེབ་གཡུས་ཁ་ལས་ཕར་འཕྲུལ་རིག་གི་སོ་ནམ་ལཱ་འདི་ཨིནམ་ད་དེ་ཡང་སོ་ནམ་གྱི་ལཱ་ཚུ་འཕྲུལ་རིག་ཚུ་གི་ཐོག་ལས་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་སྦེ་འབད་ཚུགསཔ་བཟོ་ནི་འདི་ཨིན་མས། དེ་བཟུམ་སྦེ་ཁྲོམ་སྡེའི་སྔོ་ལྗང་ལས་རིམ་འདི་གིས་ཁྲོམ་གྱི་ཉེ་འདབས་ལུ་ཡོད་པའི་གྲོང་གསེབ་ས་གོ་ཚུ་ནང་སྔོ་ཚལ་ཤེལ་ཁྱིམ་ཚུ་ནང་སོ་ནམ་གྱི་ལཱ་འབད་ནི་ཚུ་ཡར་དྲག་གཏང་ནི་ཨིན་མས། Through all of these initiatives, there's an exchange of information. ལས་རིམ་དེ་ཚུ་ལས་བརྟེན་བརྡ་དོན་དང་འཕྲུལ་རིག་གི་ཁྱད་ཆོས་དེ་ལས་སྲིད་བྱུས་ཀྱི་བསླབ་སྟོན་ཚུ་བརྗེ་སོར་འབད་དོ་ཡོདཔ་ཨིན། དེ་ཡང་ང་བཅས་ཀྱིས་མཉམ་འབྲེལ་གྱི་ཐབས་ལམ་ཚུ་ག་དེ་སྦེ་ཡར་དྲག་གཏང་དོ་ཡོདཔ་ཨིན་ནའི་དཔེ་ཅིག་ཨིན། You know, promoting the South-South cooperation approach. ཏེ་ལས་རིམ་འདི་བརྒྱུད་དེ་བཟའ་སྤྱོད་དང་སོ་ནམ་ལས་ཚོགས་ཀྱིས་རྒྱལ་ཁབ་181དང་གཅིག་ཁར་མཉམ་འབྲེལ་འབད་དེ་འཛམ་གླིང་ལྷོ་ཕྱོགས་རྒྱལ་ཁབ་ཚུ་གི་བར་ན་ཤེས་ཡོན་དང་འཕྲུལ་རིག་དེ་ལས་ཐབས་ལམ་ལེགས་ཤོམ་ཚུ་གཅིག་གིས་གཅིག་ལུ་སྤེལ་ནི་ནང་རྒྱབ་སྐྱོར་འབད་ཡོདཔ་ཨིན་མས། དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། མཐའ་འཁོར་གནས་སྟངས་དང་མཐུན་པའི་གི་ཐོན་སྐྱེད་བཟོ་མི་ཚོང་པ་ཚུ་གིས་མགྱོགས་པ་ར་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་དོན་ལས་གདམ་ཁ་ལེགས་ཤོམ་ཐོབ་ཚུགས་ནི་ཨིན་མས། དེ་ཡང་ཚོགས་པ་ཚུ་གིས་ཁོང་རའི་ཐོན་སྐྱེད་གུ་ལུ་Bhutan Green Label ཟེར་མི་ངོ་རྟགས་དེ་ཐོབ་པ་ཅིན་མཐའ་འཁོར་དང་མཐུན་པའི་གི་ཐོན་སྐྱེད་ལུ་དགའ་མི་ཚུ་གིས་ཁོང་གི་ཚོང་ཆས་ཚུ་ཉོ་འབག་མི་ཐོན་ནི་ཨིན་མས། ཏེ་དེ་གི་དོན་ལས་ད་རེས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་Bhutan Green Label གི་ངོ་རྟགས་དང་དེ་གི་ཚད་གཞི་ཚུ་གསར་བཏོན་འབད་ཡི། ཏེ་དེ་འབདཝ་ལས་མཐའ་འཁོར་དང་མཐུན་པའི་ཚད་གཞི་ཚང་མི་ཚུ་གིས་ངོ་རྟགས་དེ་ཐོབ་ནི་ཨིནམ་ལས་དེ་གིས་མཐའ་འཁོར་ལུ་གནོད་པ་ཉུང་བའི་ཐོན་སྐྱེད་ཚུ་དར་ཁྱབ་དང་ཡར་དྲག་བཏང་ཚུགས་ནི་ཨིན་མས། Bhutan Green Label ཟེར་མི་ངོ་རྟགས་འདི་རྒྱལ་སྤྱིའི་གནས་ཚད་ཀྱི་མཐའ་འཁོར་གྱི་ཚད་གཞི་དང་བསྟུན་ཏེ་བཟོ་ཡོདཔ་ཨིན་མས། ཏེ་ཐོན་སྐྱེད་ཚུ་གི་མཐའ་འཁོར་གྱི་ཚད་གཞི་བྱང་མི་དེ་གིས་ཚོང་ཉོ་མི་ཚུ་ལུ་སྐྱེ་ལྡན་གནས་སྟངས་དང་མཐུན་པའི་ཐོན་སྐྱེད་ཚུ་ངོས་འཛིན་འབད་ནི་ལུ་ཕན་ཐོགས་པའི་ངོ་རྟགས་ཅིག་ཨིན་མས། ཐོན་སྐྱེད་ཚུ་གུ་ངོ་རྟགས་འདི་ཐོབ་དགོ་པ་ཅིན་དོ་འགྲན་དང་ཉོ་སྤྱོད་དབང་འཛིན་དང་འབྲུག་གི་གནས་ཚད་ལས་ཁང་གཉིས་ཀྱིས་བཟོ་མི་མཐའ་འཁོར་དང་མཐུན་པའི་ཚད་གཞི་ཚུ་ཚང་དགོཔ་སྦེ་བཀོད་ནུག། ཏེ་འབྲུག་གི་གནས་ཚད་ལས་ཁང་གིས་བཟོ་སྐྲུན་གྱི་ཅ་ཆས་ཚུ་གུ་ཞིབ་འཇུག་འབད་མི་དང་འཁྲིལ་བ་ཅིན་ད་ལྟོ་རྩི་ས་དང་ལྕགས་ཀྱི་ཐོན་སྐྱེད་ཚུ་ལུ་ངོ་རྟགས་འདི་སྤྲོད་དགོ་པའི་གྲོས་འཆར་བཀོད་ཡོདཔ་ཨིན་མས། དེ་དང་གཅིག་ཁར་དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལཝ་ད་རྒྱལ་ཁབ་ནང་བཙོག་རླུང་མང་སུ་སྦེ་ཐོན་མི་ལས་སྡེ་གི་གྲལ་ཁར་རྩི་ས་དང་ལྕགས་ཀྱི་ཐོན་སྐྱེད་བཟོ་མི་འཕྲུལ་ཁང་ཚུ་ཚུད་དེ་ཡོད་ཟེར་ཨིན་མས། དེ་གིས་སྦེ་དབང་འཛིན་གྱིས་བཟོ་གྲྭ་འཕྲུལ་ཁང་འདི་ཚུ་དང་གཅིག་ཁར་ལཱ་འབད་དེ་མཐའ་འཁོར་གནས་སྟངས་ཚུ་གནོད་པ་དེ་ཅིག་ར་མེདཔ་སྦེ་མཐུན་རྐྱེན་བཟོ་ནི་ནང་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་བཤད་ཅི། དེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་དེ་བཟུམ་གྱི་ལས་རིམ་དང་འགོ་དང་པ་ཨིན་ཟེར་ཞུ་ནི། སོ་ད་ལས་ཕར་འབད་རུང་ང་བཅས་ར་གི་བཟོ་སྐྲུན་པ་འདི་ཚུ་ནང་འབད་དེ་འབད་ས་ཅིག་རུང་ང་བཅས་ར་གི་ཁོང་ལུ་ཁོང་དང་གཅིག་ཁར་ང་བཅས་ར་གི་གསུང་གྲོས་གནང་། དེ་ལས་ཁོང་ལུ་ཡང་ཏེ་ང་བཅས་ར་གི་དེ་བཟུམ་རང་བཞིན་གནས་སྟངས་ལུ་ཐོ་མ་ཕོག་པའི་གི་ཅ་དངོས་དང་ཅ་ཆས་འདི་ཚུ་བཟོ་ནི་གི་ད་ལས་རིམ་འདི་ཚུ་བརྩམས། དེ་བཟུམ་གྱི་ཅ་དངོས་དང་ཅ་ཆས་འདི་ཚུ་ལག་ལེན་འཐབ་པ་ཅིན་རང་ལུ་ག་དེ་སྦེ་ཕན་པ་ཡོད་ག། ང་བཅས་ར་གི་རྒྱལ་ཁབ་ལུ་ག་དེ་སྦེ་ཕན་པ་ཡོད་ག། དེ་ལས་ད་རང་ང་བཅས་ར་གི་རང་བཞིན་གནས་སྟངས་ལུ་ག་དེ་སྦེ་ཕན་ཡོད་ག། འདི་ཚུ་ང་བཅས་ཀྱིས་གོ་བ་དང་དྲན་པ་བཏུབ་བཏུབ་སྦེ་ར་ཕུལ་ཏེ་ར་སྡོད་འོང་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འབྲུག་གི་གནས་ཚད་ལས་ཁང་གིས་གཞན་མི་མཐུན་རྐྱེན་བཟོ་མི་ཚུ་ལུ་ཡང་མཐའ་འཁོར་དང་མཐུན་པའི་ངོ་རྟགས་བཀོད་ནི་གི་འཆར་གཞི་འདུག། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་མཐུན་རྐྱེན་བཟོ་མི་ལས་སྡེ་དང་ཚོང་པ་ཚུ་ལུ་མཐུན་རྐྱེན་ཚུ་སྐྱེ་ལྡན་གནས་སྟངས་ཀྱི་ངོ་རྟགས་ཐོབ་དགོ་པའི་སེམས་ཤུགས་བྱིན་དོ་ཡོད་རུང་བཟོ་གྲྭ་གི་ཁེ་ཕན་ལུ་བལྟ་སྟེ་ཨིན་ཅི་མིན་ཅི་དགོཔ་མིན་འདུག་ཟེར་ཨིན་མས། ཨིན་རུང་ངོ་རྟགས་འདི་ཡོད་པ་ཅིན་མཐུན་རྐྱེན་ཚུ་རྒྱལ་སྤྱིའི་མཐའ་འཁོར་གནས་ཚད་དང་བསྟུན་ཏེ་འཛམ་གླིང་ནང་ཚོང་འབྲེལ་འཐབ་ཚུགས་པའི་ཁེ་ཕན་ཡོད་ཟེར་བཤད་ཅི། ཏེ་ལས་རིམ་འདི་དོ་འགྲན་དང་ཉོ་སྤྱོད་དབང་འཛིན་དང་འབྲུག་གི་གནས་ཚད་ལས་ཁང་གིས་སྤྱི་ལོ་2021ལས་འགོ་བཙུགས་མི་ཨེ་ཤི་ཡ་ལུ་ཡུན་བརྟན་དང་ཚོང་འབྲེལ་མཐུན་རྐྱེན་གྱི་ལས་འགུལ་ཆ་ཤས་ཅིག་ཨིན་མས། ལས་འགུལ་འདི་གི་དོན་ལུ་མ་དངུལ་འདི་འཇར་མ་ནི་མཐའ་འཁོར་གནས་སྟངས་དང་རང་བཞིན་ཉམས་སྲུང་ལྷན་ཁག་གིས་རྒྱབ་སྐྱོར་འབད་ནུག། ཏེ་ལས་འགུལ་འདི་གིས་མི་མང་ངོ་སྦྱང་མཁོ་སྒྲུབ་དང་མཐའ་འཁོར་གནས་སྟངས་དང་མཐུནམ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ས་ལུ་ཁྲོམ་སྡེ་གི་སྐྱེལ་འདྲེན་སི་ཊི་བཱས་ཀྱི་ཞབས་ཏོག་གི་དོན་ལུ་སི་མཱཊ་ཀཱཌ་ཟེར་མི་ཤོག་བྱང་དེ་ཚུ་ལག་ལེན་འཐབ་མི་གི་གྱངས་ཁ་ལུ་བལྟ་བ་ཅིན་ཞབས་ཏོག་དེ་ཕན་ཐོགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། དེ་ཡང་ན་ཧིང་སྤྱི་ཟླ་བདུན་པའི་ནང་ཤོག་བྱང་ལག་ལེན་འཐབ་མི་18000ཡོད་ས་ལས་དུས་ཅི་སྤྱི་ཟླ་དགུ་པ་ཟླཝ་ཕྱེད་ཚུན་ཚོད་ལུ་29000ལུ་ཡར་སེང་སོང་ནུག། ཏེ་ཁྲོམ་སྡེའི་ཧོངས་ལས་མི་མང་སྐྱེལ་འདྲེན་གྱི་ཞབས་ཏོག་དེ་ཧེང་སྐལ་ཡར་དྲག་གཏང་ནི་གི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ས་ག་ཁ་གི་གུ་ཧ་ལམ་ག་རའི་ནང་ལྷོད་དེ་ཡོདཔ་ལས་མི་ག་ར་གིས་མི་མང་སྐྱེལ་འདྲེན་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་སྤྱོད་ཚུགས་དོ་ཡོདཔ་ཨིན་མས། ཏེ་ནཱ་འོངམ་ད་ལུ་ས་གོ་འདི་མཐོ་དྲགས་སྦེ་ག་རི་བཞག་ཚུགས་མི་གི་གནས་སྟངས་ཅིག་ཨ་ནི་གིས་སྦེ་ཏེ་རང་གི་ག་རི་ཡང་ཁྱིམ་སྒོ་ཁར་བཞག་སྦེ་སི་ཊི་བཱས་ནང་ཏེ་མར་ད་འོང་མི་འདུག་ཡར་ད་འགྱོ་མི་འདུག་སྨོ་ལགས། ཏེ་རང་གི་དུས་ཚོད་དང་འཁྲིལ་རང་ས་གོ་ནང་ལྷོདཔ་ཅིག་ཏེ་འགྱོ་ནི་གི་ཅིག་ཅིག་འདུག། ཏེ་སི་ཊི་བཱས་ཐད་ཀར་ལྷོད་ས་ཨིན། ཏེ་ནང་ན་གནམ་མེད་ས་མེད་ཀམ་ཕོར་ཊེ་བཱལ་འདུག། དགའ་ཏོག་ཏོ་འདུག་ལགས། ཏེ་གླ་ཡང་ཉུང་ཀུ་ཨིན་པས། སི་ཊི་བཱས་ནང་དྲག་པས་ཟེར་ཞུ་དོ་ལགས། དེ་ལས་འདི་ཨ་ནཱ་ག་ཅི་ལོ་ཊེག་སི་ནང་འབདཝ་ད་འདི་ང་བཅས་མི་ཉམ་ཆུང་འདི་ཚུ་འདི་འགྱོ་ཡང་མི་ཚུགས་པས། དེ་ལས་འདི་སི་ཊི་བཱས་ཡོདཔ་ད་འདི་སི་ཊི་བཱས་ར་དྲག་པས་ཟེར་ཞུ་དོ་ལགས། གཞན་ཁར་ད་ཐག་རིང་སར་འགྱོ་རུང་བཱས་ར་དྲག་པས་མེན་ན་ལགས། ཊེག་སི་ནང་འབདཝ་ད་ཨ་ནི་ར་དྲག་པས་ཟེར་ཞུ་དོ་ལགས། ཊའུན་རོཌ་ནང་འབད་བ་ཅིན་མི་ནིཊ་8ཀྱི་བར་ན་ཡོད་པ་ལགས། དེ་ལས་ང་བཅས་ནཱ་ལུང་ཏི་ཕུ་ཏེ་མུ་ཏིག་ཐང་འབད་བ་ཅིན་མི་ནིཊ་15གི་བར་ན་ཡོད་ཟེར་ཞུ་ནི། དུས་ཅི་གི་ལོ་མཇུག་བསྡུ་བའི་སྒང་ལས་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་གི་ཕི་ལིཊ་མེ་ནེཇ་མེནཊ་སིས་ཊེམ་ཟེར་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འདི་ག་ཀིཌ་རའིཌ་ཟེར་མི་འགྲུལ་འཕྲིན་རིམ་ལུགས་ནང་བཙུགས་ནི་ཡི་ལཱ་འགོ་ཡོད་མི་དང་བསྟུན་མི་ཚུ་གིས་སྐྱེལ་འདྲེན་བཱས་ཚུ་ནམ་ལྷོད་ནི་ཨིན་ན་ཧ་གོ་ཚུགས་ནི་ཨིནམ་ལས་དུས་ཡུན་ལེ་ཤ་སྦེ་སྒུག་དགོཔ་མི་ཐོན་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ལུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སྐྱེལ་འདྲེན་འཛིན་སྐྱོང་གི་ལམ་ལུགས་འགོ་བཙུགས་ཡོདཔ་ལས་འདི་གིས་བཱས་དེ་ཚུ་ས་གནས་ག་ཏེ་ལུ་ལྷོདཔ་ཨིན་ན་ཧ་གོ་ཚུགསཔ་མ་ཚད་ཤུགས་ཚད་ལས་བརྒལ་བཏང་མི་ཚུ་ལུ་ཉེན་བརྡ་ཡང་འབད་ཚུགསཔ་ཨིན་མས། ད་རུང་མི་མང་སྐྱེལ་འདྲེན་གྱི་ཞབས་ཏོག་ཐོགས་ཆགས་མེད་པར་བྱིན་ནི་གི་དོན་ལུ་གློག་ཤུགས་ལས་བརྟེན་པའི་བཱས་15ལས་20གི་བར་ན་ཉོ་དགོ་པའི་གྲོས་འདེབས་ཡང་ཕུལ་ནུག། དེ་གུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་སི་མཱཊ་ཀཱཌ་ཤོག་བྱང་ཚུ་ནང་ཏི་རུ་སྟབས་བདེ་ཏོག་ཏོ་སྦེ་བཙུགས་ཚུགས་ནི་གི་དོན་ལུ་ལམ་ལུགས་དེ་དངུལ་ཁང་ཚུ་གི་འགྲུལ་འཕྲིན་རིམ་ལུགས་ནང་བཙུགས་ནི་གི་ལཱ་ཡང་འབད་དོ་ཡོདཔ་ཨིན་མས། ད་རེས་ཁྲོམ་སྡེ་གི་ས་གནས་ཁག་ཚུ་ནང་ཤོག་བྱང་ནང་ཏི་རུ་བཙུགས་སའི་ལྟེ་བ་13ཡོདཔ་ཨིན་མས། དེ་དང་གཅིག་ཁར་དྲི་བ་ལ་ལུ་ཅིག་གིས་འབད་བ་ཅིན་བཱས་ཚུ་གི་མི་ཤོང་ཚད་ཀྱི་ལམ་ལུགས་ལུ་གནས་དགོཔ་འདུག་ཟེར་ཨིན་མས། དེ་ཡང་དཔེར་ན་བཱས་གཅིག་ནང་སྡོད་ཁྲི་28དང་འགྲུལ་པ་20ལོང་སྟེ་འགྱོ་ཆོགཔ་སྦེ་ཨིན་རུང་མི་ལེ་ཤ་འོང་པའི་སྒང་ལས་བཱས་ནང་ཤོང་མ་ཤོངམ་སྦེ་འབབ་མས་ཟེར་ཨིན་མས། ཐད་ཀར་སྐབས་འདི་ཨ་ནི་ཊའིམ་ཏིག་ཏིག་ནང་འོངམ་མས་ལགས། ཏེ་ཐད་ཀར་སྐབས་འདི་ལུ་འདི་ཊའིམ་ཕེག་ཅུ་ཨལ་སྦེ་སྦེ་ཊའིམ་ནང་ལྷོད་མི་ཚུགས་པས་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ལས་ཁོང་གིས་གཅིག་འདི་ཨ་ནི་བཱས་འོང་མི་སྐབས་སུ་གནམ་མེད་ས་མེད་པེ་སེན་ཇར་འོངམ་མས་ལགས། ཏེ་པེ་སེན་ཇར་འོང་མི་ཐོག་ཞོར་ཁ་ལུ་ཏེ་དེ་ལས་ཐད་ཀར་སྐབས་འདི་ང་བཅས་བཱས་སྒུག་སྒུག་མཐའ་མ་ལུ་ལུས་འགྱོཝ་མས་ལགས། ད་རེས་རྒྱལ་ས་ལུ་གློག་ཤུགས་ཀྱི་བཱསི་གཅིག་བརྩིས་ཏེ་ཁྲོམ་སྡེ་སྐྱེལ་འདྲེན་བཱསི་55ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ལོ་ལྟར་ཚེས་བཅུ་འདི་གཞུང་འབྲེལ་དུ་ནངས་པ་ལས་གནང་ནི་ཨིན་མི་དང་བསྟུན་མི་ཚུ་ཡང་གཟབ་སྤྲོས་བསྡུས་ཏེ་སྦེ་ཚེས་བཅུ་མཇལ་བར་འགྱོ་ནི་སྦེ་ས་ལངས་ཏེ་འདུག། དེ་འབདཝ་ལས་རྒྱལ་ས་ལུ་ཡོད་པའི་ཚེམ་ཁང་ཚུ་ཡང་ཨ་རྟག་དང་ཕྱདཔ་ད་ལུ་འོང་འབབ་མང་སུ་སྦེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཨིན་རུང་ཚེམ་དཔོན་ཚུ་དང་འཁྲིལཝ་ད་ལུ་ཚེམ་རྐྱབ་པར་འོང་མི་ཧེ་མ་བཟུམ་ཅིག་ར་མིན་ནུག་ཟེར་ཨིན་མས། ཚེམ་ཁང་ཚུ་ནང་འགོ་དང་དཀྱིལ་ར་གསརཔ་ཚུ་བཙེམ་ནི་ལས་འགོ་བཟུང་གཞན་མི་གོ་ལ་ཚུ་ཡང་བཙེམ་སྟེ་ལཱ་བརྩམ་མ་ཚུགས་པར་ཡོདཔ་ཨིན་མས། དོམ་ཆེན་ཚེས་བཅུ་གི་དུས་ཚོད་ནང་ལུ་སྨོ་ལགས། ཨ་ནཱ་ལུ་ཏེ་ང་བཅས་ར་མགྱོགས་པ་མགྱོགས་པ་གྱོན་ནིའི་དོན་ལས་ད་གནངས་ཚེ་ཕྱི་ཚེ་ལས་དོམ་ཆེན་ཚེས་བཅུ་རེ་མི་ཚེ་ལས་སྨོ་རྒྱུ་གོ་ལ་འདི་ཚུ་ཨ་ཙི་གསརཔ་ཉོ་སྦེ་ང་བཅས་གྱོན་ནི་སྤྲོ་བ་དོན་ལས་དེ་ལས་ཏེ་མགྱོགས་པ་མགྱོགས་པ་ངེ་འདི་ཧེ་མ་འབད་དགོ་ཧེ་མ་འབད་ན་ཟེར་ཨ་ནི་གྱོན་ནིའི་དོན་ལས་ཨ་ཙི་མངམ་སྦེ་འོང་དོ་བཟུམ་སྦེ་ཏེ་དེ་མ་ཉིནམ་ཨ་རྟག་ར་འདི་ང་བཅས་ར་ཨ་རྟག་གི་ཀསི་ཊ་མར་འདི་ཚུ་འོང་སྟེ་ར་འདི་འོང་། ཚེས་བཅུ་གི་ཊའིམ་ནང་ལུ་ཨ་ཙི་ཅིག་དཀྱིལ་ར་འབད་རུང་ཟེར་ཞུ་གི་དེ་ལས་ཏེ་གུ་འབད་རུང་དེ་ལས་ཨ་ཙི་ཅིག་གོང་མ་མ་འབད་ནི་འོང་མས་པ་ལགས། ཏེ་ཡང་ཚེས་བཅུ་དང་དེ་ལས་ལོ་ཨ་ནི་གི་ཊའིམ་ནང་འབད་བ་ཅིན་ཏེ་ཨ་ཙི་མངམ་བཙེམ་ནི་ཚེས་བཅུ་ཊའིམ་ནང་ར་འོང་མས་ལགས། དེ་ལས་ཨ་ཙི་བི་ཟི་སྦེ་སྡོད་དགོ་པས་ལགས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཚེམ་རྐྱབ་པར་འོང་མི་གི་གྱངས་ཁ་འདི་ནད་ཡམས་ཀྱི་ཧེ་མ་བཟུམ་ཅིག་མིན་འདུག་ཟེར་ཨིན་མས། ཀམ་པེ་རིང་ཊུ་ཧེ་མ་དང་ཕྱདཔ་ད་ཚེས་བཅུ་ཊའིམ་ནང་ཨ་ཙི་ཅིག་བིཛ་ནེསི་འོང་མས་སླབ་རུང་ཧེ་མ་དང་ཕྱདཔ་ད་ཨ་ཙི་ཌའུན་ཏེ་འགྱོ་མས་པ། དེ་འབདཝ་ད་ཀོན་སརཊ་དང་ཚེས་བཅུ་ཊའིམ་ནང་ཨ་ཙི་ཅིག་ལེགས་ཤོམ་འགྱོ་མས་ལགས། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག་བབས་སུ་ཞུ་ནི་ཨིན་ལགས། ཧེ་མ་ག་ཅི་སྨོ་ཟེར་བ་ཅིན་ཀོ་རོ་ན་བཱའི་རཱསི་གི་ཧེ་མ་དང་དེ་ལས་ཨོསི་ཊྲེ་ལི་ཡ་འགྱོ་ནི་ཨ་ནི་མ་ཏེ་ཧེ་མ་འདི་གནམ་མེད་ས་མེད་བི་ཟི་ཐལ་འོང་ལགས། ཏེ་འོང་ནི་འདི་འོང་མས་ལགས། ཚེས་བཅུ་འགོ་དང་འབོ་རེ་འགོ་ཨ་ཙི་རེ་ཚེས་བཅུ་རནམ་ད་འདི་ཨ་ཙི་རེ་འོང་མས་ཟེར་ཞུ་ནི་ལགས། དེ་སྦེ་ཚེམ་ཁང་ཚུ་ནང་ལཱ་ཚུ་འོ་བརྒྱལ་འཐབ་སྟེ་འབད་ས་མཐོང་མི་དེ་གིས་ང་བཅས་ར་ཚེས་བཅུ་བཟུམ་མའི་རྒྱལ་ཁབ་ཀྱི་རང་ལུགས་ལམ་སྲོལ་ཚུ་ལུ་བརྩི་མཐོང་དང་ཡིད་ཆེས་ག་དེ་སྦེ་ར་བསྐྱེད་དོ་ཡོདཔ་ཨིན་ན་ཧ་གོ་ཚུགས་པས། ཏེ་ད་རེས་ཐིམ་ཕུག་ལུ་ཚེམ་ཁང་110ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོདཔ་ཨིན་མས། ཨིན་རུང་སློབ་སྦྱོང་ཁག་མ་འདྲཝ་ཚུ་གི་བར་ན་སློབ་ཕྲུག་གི་གྱངས་ཁ་ནང་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ཏེ་དེ་ཡང་ལྷ་བྲིས་དང་པ་ཏྲ་གི་སློབ་སྦྱོང་འབད་མི་ལེ་ཤ་ཐོན་དོ་ཡོད་རུང་སྤྲོད་བཟོའི་སློབ་སྦྱོང་འབད་མི་དེ་ཅིག་ར་མེདཔ་ཨིན་མས། ཏེ་དེ་འབདཝ་ལས་སྤེལ་ཁང་དེ་གིས་རྩ་གཞུང་ཚུ་བསྐྱར་ཞིབ་འབད་སློབ་སྦྱོང་གི་ཐབས་ལམ་གསརཔ་ཚུ་འགོ་བཙུགས་ཞིནམ་ལས་སློབ་སྦྱོང་ཁག་གི་བར་ན་ལུ་སློབ་སྦྱོང་འབད་མིའི་ཐད་ལུ་ཁྱད་པར་མེདཔ་སྦེ་བཟོ་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བཀྲ་ཤིས་གཡང་རྩེ་གི་བཟོ་རིག་13མཐོ་རིམ་སློབ་གྲྭ་ནང་ལུ་ཡང་གནས་སྟངས་དེ་ཅོག་འཐདཔ་ཙམ་ཅིག་སྦེ་ར་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13སྤེལ་ཁང་གིས་ལྷ་བྲིས་དང་འཇིམ་བཟོ་པ་ཏྲ་ཚེམ་བཟོ་ཚེམ་དྲུབ་དེ་ལས་སྤྲོད་བཟོ་དང་འཐག་བཟོ་གི་སློབ་སྦྱོང་ཚུ་བྱིནམ་ཨིན་མས། ཏེ་སློབ་སྦྱོང་ཚུ་གི་གྲས་ལས་ལོ་ལྟར་བཞིན་དུ་ལྷ་བྲིས་དང་པ་ཏྲ་ནང་ལུ་དང་འདོད་བསྐྱེད་མི་སློབ་ཕྲུག་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ལྷ་བྲིས་སློབ་སྦྱོང་འབད་མི་སློབ་ཕྲུག་ཚུ་གིས་སློབ་སྦྱོང་འདི་ལས་བརྟེན་ཁོང་ར་དགའ་ཚོར་ཡོད་མི་ལཱ་འབད་ཚུགསཔ་མ་ཚད་ལམ་སྲོལ་ཡང་བདག་འཛིན་འབད་ཚུགས་པས་ཟེར་བཤད་ཅི། ང་བཅས་ར་ལྷ་བྲིས་ཀྱི་ལཱ་འདི་གཙོ་བོ་ར་ང་བཅས་ར་ལམ་སྲོལ་བདག་འཛིན་འཐབ་ནི་གི་ཨ་ནི་ལཱ་ཅིག་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཤུལ་ལས་ང་ནཱ་ལས་མཐར་འཁྱོལ་ཞིནམ་ལས་ཏེ་ད་ང་ར་ད་ལྟོ་ནཱ་ལས་བྱེདཔ་ཚུ་གིས་གནང་དོ་བཟུམ་སྦེ་ར་ཆ་ལ་ལགས། ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ལགས། ང་ར་ཤུལ་མ་འོང་མི་གི་བུ་གཞི་ཚུ་ནང་ལུ་སྤེལ་ནི་གི་དོན་ལུ་ལགས་ང་ར་ད་བིཛ་ནེསི་ཟེར་སླབ་མས་སྨོ་ལགས། ད་བིཛ་ནེསི་ཊའིཔ་ནང་ར་ལགས། ཨིན་ནི་དེ་ལས་ཨ་ནི་བཟུམ་གྱི་ཊའིཔ་ནང་ར་དེ་འབདཝ་ད་ལམ་སྲོལ་བདག་འཛིན་འཐབ་ནི་གི་དབང་ལུ་ཤུགས་བཏོན་ནི་གི་འཆར་གཞི་ཅིག་ཡོད་པས་ལགས། ཨིན་རུང་སྤྲོད་བཟོ་གི་ཐད་ཁར་དང་འདོད་བསྐྱེད་མི་སློབ་ཕྲུག་དེ་ཅིག་ར་མི་ཐོན་དོ་ཡོདཔ་སྦེ་བཤད་ཅི། ད་རེས་སྤེལ་ཁང་འདི་ནང་སྤྲོད་བཟོ་གི་སློབ་སྦྱོང་འབད་མི་སློབ་ཕྲུག་ལྔ་ལས་བརྒལ་མེདཔ་ད་ཁོང་གི་གྲས་ལས་གཅིག་སྐྱེས་ལོ་21ལང་མི་བསོད་ནམས་དབང་འདུས་ཨིན་མས། ཁོ་གིས་འབད་བ་ཅིན་ན་གཞོན་ཚུ་གིས་སྤྲོད་བཟོ་ལྷབ་ནི་ལུ་སྤྲོ་བ་དེ་ཅིག་ར་མ་བསྐྱེད་མི་འདི་ཡང་སྤྲོད་བཟོ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་མི་ལུ་བརྟེན་ཨིནམ་བཟུམ་ཅིག་འདུག་ཟེར་བཤད་ཅི། ད་ལྟོ་ན་གཞོན་མངམ་ར་ཨ་ནི་བཅའ་མར་མ་གཏོགས་མི་འདི་ལགས། སྤྲོད་བཟོ་ནང་བཅའ་མར་མ་གཏོགས་མི་འདི་ཁོང་གིས་ད་ལྟོ་སྤྲོད་བཟོ་གི་སྐོར་ལས་ལཱ་འདི་ག་དེ་སྦེ་ཨིན་ན་མ་ཤེས། དེ་ལས་གཉིས་པ་ཟེརཝ་ད་ལུ་འོང་འབབ་ག་དེ་སྦེ་ཡོད་ག་མ་ཤེས་ནི་འདི་གིས་ཁོང་གིས་བཅའ་མར་མི་གཏོགས་ཟེར་ཞུ་ནི་ལགས། སྤེལ་ཁང་གི་སློབ་སྦྱོང་འགོ་འདྲེན་པ་གིས་སླབ་མི་ནང་སློབ་ཕྲུག་ཚུ་གིས་སྤྲོད་བཟོ་གི་སློབ་སྦྱོང་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཐབས་ཤེས་གསརཔ་ཚུ་འགོ་བཙུགས་ནིའི་འཆར་གཞི་བརྩམས་པའི་བསྒང་ར་ཡོད་ཟེར་ཨིན་མས། ང་བཅས་སྤེལ་ཁང་གི་ཁ་ཐུག་ལས་འཆར་གཞི་འདི་ཚུ་འདྲཝ་མ་འདྲཝ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་སྤྱིར་བཏང་གི་ད་ལྟོ་ཚུན་ཚོད་ང་བཅས་སྤྱིར་བཏང་གི་སྤྲོད་བཟོ་འདི་ར་སྦྱང་བ་བྱིན་ཏེ་ཡོད་ལགས། ད་ན་གཞོན་འདི་ཚུ་གིས་ད་འདི་ལུ་གནམ་མེད་ས་མེད་སྤྲོ་བ་མ་བསྐྱེད་པ་འདི་གིས་སྦེ་སྡོདཔ་འདྲས་ཟེར་ང་བཅས་ཁ་ཐུག་ལས་ད་ད་རེས་ནངས་པ་རྒྱན་ཆ་གི་རིགས་ཟེར་སྨོ་ལགས། ད་རྒྱན་ཆའི་རིགས་འདི་ལུ་མ་དགའ་མི་ག་ཡང་མིན་ནུག་སྨོ་ལགས། ཏེ་རྒྱན་ཆ་གི་རིགས་ཀྱི་སྦྱོང་བརྡར་ཅིག་ང་བཅས་ཀྱིས་འབད་ནི་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ཨ་ནི་སྦྱོང་བརྡར་འདི་ནང་ལུ་ཡང་ཏེ་ད་ང་བཅས་ཀྱི་མཁས་མཆོག་སློབ་དཔོན་འདི་ཚུ་ཡང་ང་བཅས་ཕྱི་རྒྱལ་ཁབ་ལས་ཚུར་འབད་འབད་ཞིནམ་ད་ལུ་ཏེ་སྦྱོང་བརྡར་གྱི་ཏེ་མ་བཏུབ་བཏུབ་སྦེ་ར་ཏེ་རྒྱན་ཆ་གི་རིགས་འདི་ཚུ་གི་སྦྱོང་བརྡར་འདི་ང་བཅས་ཀྱི་ན་གཞོན་འདི་ཚུ་ལུ་དཔེ་སྟོན་བཏུབ་སྦེ་ར་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ན་གཞོན་ཚུ་གིས་བཟོ་རིག་13གྱི་སྐོར་ལས་ཧ་གོ་བཅུག་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འོག་ལུ་ཡོད་པའི་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་ད་རེས་ཀྱི་ཟླ་མཇུག་ལས་ཐིམ་ཕུག་དང་མོང་སྒར་དེ་ལས་བསམ་རྩེ་དང་གཞལམ་སྒང་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་འོང་ཟེར་ཨིན་མས། སྤེལ་ཁང་དེ་གིས་བཟོ་རིག་ལྷབ་ནི་དང་འདོད་ཡོད་མི་ཚུ་གི་དོན་ལུ་དུས་ཐུང་གི་སྦྱོང་བརྡར་ཚུ་ཡང་བྱིན་དོ་ཡོདཔ་སྦེ་བཤད་ཅི། དེ་མ་ཚད་སློབ་ཕྲུག་ཚུ་ལུ་ཤེས་ཚད་རྒྱ་སྐྱེད་ཀྱི་གོ་སྐབས་བྱིན་ནིའི་དོན་ལུ་ཧེ་མའི་ཟླཝ་ནང་ལས་ལྷ་བྲིས་ནང་གཙུག་ལག་འོག་མའི་ཤེས་ཚད་ཀྱི་སློབ་སྦྱོང་ཡང་འགོ་བཙུགས་ནུག། ད་རེས་སྤེལ་ཁང་དེ་ནང་སློབ་ཕྲུག་180ལྷགཔ་ཅིག་དང་སློབ་དཔོན་26ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཇ་པཱན་ལས་སྐྱེས་ལོ་88ལང་མི་སྙན་ཆ་པི་ཡ་ནོ་དཀྲོག་མི་ཅིག་གིས་གཞན་དང་མ་འདྲཝ་སྦེ་སྙན་ཆ་དེ་ལགཔ་གཡོནམ་རྐྱངམ་ཅིག་གིས་དཀྲོག་ཚུགསཔ་ལས་ཡོངས་གྲགས་ཐོན་ཏེ་ཡོདཔ་ཨིན་མས། ཏེ་ཁོ་གིས་ད་རེས་རྒྱལ་ས་ལུ་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་300དེ་ཅིག་གི་གདོང་ཁར་སྙན་ཆ་དེ་དཀྲོག་ཡོདཔ་ཨིན། ཏེ་ལས་རིམ་དེ་ཁར་ལུ་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་ཡང་བྱོན་གནང་ནུག། ཨི་ཟུ་མི་ཏ་ཏེ་ནོ་གིས་སྙན་ཆ་འདི་དཀྲོག་ནི་འགོ་བཙུགསཔ་དང་འབྲེལ་སྤྱི་དོན་ཁང་འདི་ནང་ཨིན་ནོ་ལ་ལི་རི་ཀལ་བེ་ལེཌ་ཟེར་མི་སྒྲ་དབྱངས་ཀྱིས་གང་ཡོདཔ་ཨིན། ཏེ་ཁོ་གིས་དབང་པོ་སྐྱོན་ཅན་འབད་མི་ཚུ་གི་གདོང་ཁར་དེ་སྦེ་སྙན་ཆ་དཀྲོག་མི་འདི་འགོ་དང་པ་ཨིནམ་ད་དེ་ཡང་ཁོ་ར་བཟུམ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སེམས་ཤུགས་བྱིན་ནིའི་རྩིས་རྐྱབ་སྟེ་ཨིན་མས། ཁོ་གིས་སླབ་མིའི་ནང་འབྲུག་ལུ་སྙན་ཆ་དཀྲོག་ནིའི་རེ་བ་སྦོམ་སྦེ་བསྐྱེད་པའི་མཐའ་མ་ད་རེས་རེ་བ་འདི་དངོས་སུ་སྦེ་འགྲུབ་ཚུགས་ཅི་ཟེར་ཨིན་མས། 音楽界っていうのは今までこう80年ぐらいやってるんだよね。弾いてる。世界のいろんなとこで弾いてるから。 ང་རའི་མི་ཚེ་ནང་ལོ་80གི་རིང་སྙན་ཆ་པི་ཡ་ནོ་དཀྲོག་སྟེ་ཡོད། ས་གནས་ཐེམ་ཐེ་ཁ་ལས་ཕར་སྙན་ཆ་འདི་དཀྲོག་སྟེ་ཡོད་རུང་འབྲུག་ལུ་སྙན་ཆ་དེ་བཟུམ་དཀྲོག་མི་དེ་ཅིག་ར་མེདཔ་ལས་ཚོར་སྣང་མ་འདྲཝ་ཅིག་འོང་ནི་མས་ཟེར་མནོ་ཡི། その音楽を伝えるという、そういうような気持ちでやるから。 ཨི་ཟུ་མི་གིས་སྐྱེས་ལོ་5ལས་ར་སྙན་ཆ་འདི་ལྷབ་ཡོདཔ་ད་ད་རེས་སྐྱེས་ལོ་88ལང་མི་དང་བསྟུན་འཛམ་གླིང་ནང་འཁོད་ལུ་སྙན་ཆའི་ལས་རིམ་སྟོང་ཕྲག་ཕྱེད་དང་བཞི་དེ་ཅིག་ནང་སྙན་ཆ་འདི་དཀྲོག་ཡོདཔ་ཨིན་མས། སྤྱི་ལོ་2002ལུ་ཁོ་རའི་གཟུགས་ཕྱེད་དང་སྤར་མ་ཚུགས་པར་ཐལ་བའི་ཤུལ་སྙན་ཆ་དཀྲོག་ནི་འདི་ཚར་གཅིག་བཞག་དགོཔ་ཐོན་ནུག། ད་རེས་ཁོ་གིས་སྙན་ཆ་འདི་ལགཔ་གཡོནམ་རྐྱངམ་གཅིག་གིས་དཀྲོག་ཚུགསཔ་ལས་ཡོངས་གྲགས་ཐོན་ཏེ་ཡོདཔ་མ་ཚད་ངོས་འཛིན་ཡང་ལེ་ཤ་ཐོབ་ནུག། ད་རེས་ལྕང་སྒང་ཁ་སློབ་གྲྭ་ནང་སྙན་ཆ་དཀྲོག་མི་དང་བསྟུན་ལྟདམོ་ལྟ་མི་ཚུ་ཡང་ཧ་ལས་ཡོདཔ་ཨིན་མས། ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོ་ལུ་དབང་པོ་སྐྱོན་ཅན་དབང་པོ་ལུ་སྐྱོན་ཡོད་དེ་འབད་རུང་ད་པེ་ར་ལའིཛ་བཟུམ་ཅིག་སྦེ་ཨ་ནི་སྦེ་ཨིན་དེ་འབད་རུང་ད་རོགས་ཁོ་གིས་ཕྱག་ཡ་གཅིག་གིས་ཏེ་སྙན་ཆ་གི་ལས་རིམ་བདུན་བརྒྱད་དེ་ཅིག་ར་ཨ་ནི་སྦེ་ཕུལ་ས་མཇལ་ཡི་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་གནམ་མེད་ས་མེད་ནི་ར་ཨིན་ཟེར་ཞུ་ནི་ལགས། ག་ཅི་སྨོ་དེ་ལས་ཅིག་ང་བཅས་ར་གི་ད་ང་བཅས་དབང་པོ་སྐྱོན་ཅན་གྱི་ཕམ་ཅིག་འབད་ནི་དེ་གིས་ཨ་ནི་བཟུམ་མཇལཝ་ད་ལུ་ཏེ་ང་བཅས་ར་ལུ་ཡང་སེམས་ཀྱི་ཨ་ཙི་ཅིག་ཨ་ནི་སྟོབས་ཤུགས་སྐྱེད་ཨ་ནི་བློ་སྟོབས་སྐྱེད་ཚུགས་པས་ཟེར་ཞུ་ནི་ལགས། དེ་ལས་ཨ་ནི་མཐོངམ་ད་ང་ཨ་ཙི་ཅིག་ཕངས་ཡི་མེན། ཨ་ཙི་ཅིག་ཕངས། ཨ་ནི་བཟུམ་སྦེ་ཡར་སོ་ཡི་མེན། ཤུལ་མ་ནཱ་ང་བཅས་ཨ་ནི་བཟུམ་འབད་ཚུགས་ལགས། ད་ལས་ཕར་ཨི་ཟུ་མི་གིས་རྒྱ་གར་དང་བལ་པོ་ལུ་སྙན་ཆ་འདི་དཀྲོག་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཤུལ་མའི་ཟླཝ་ནང་སྤ་རོ་སྤང་སྦས་ས་དུང་དཀར་རྫོང་ནང་སྦེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཟེར་མི་ཞལ་འཛོམས་ཚོགས་ནི་སྦེ་ཡོད་མི་ནང་འཛམ་གླིང་ནང་འཁོད་ལས་འགོ་ཁྲིདཔ་དང་གསར་གཏོདཔ་དེ་ལས་ཚོང་དཔོན་ཚུ་གིས་གྲལ་ཁར་གཏོགས་ནི་ཨིན་མས། མཐའ་འཁོར་གནས་སྟངས་དང་མཐུན་པའི་ཐོན་སྐྱེད་བཟོ་མི་ཚོང་པ་ཚུ་གིས་མགྱོགས་པ་ར་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་གི་དོན་ལས་གདམ་ཁ་ལེགས་ཤོམ་ཐོབ་ཚུགས་ནི་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་ཡོངས་བཟོ་རིག་13སྤེལ་ཁང་གིས་ད་རེས་སློབ་ཕྲུག་ཚུ་ལུ་སློབ་སྦྱོང་ཁག་བདུན་བྱིན་དོ་ཡོད་རུང་སློབ་ཕྲུག་གི་གྱངས་ཁའི་ཐད་ཁར་ལུ་ཁྱད་པར་སྦོམ་སྦེ་ར་ཆགས་ཏེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་ཚེས་10གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་11གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མའི་ཆུ་ཚོད་2དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབས་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859-134ཅན་མ་ཆགས་མི་དང་ས་ཆ་ཨང་TOM6858-134ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་གཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་21ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་སྔ་འགྱུར་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8པའི་ཚེས་15ལས་21ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་དེ་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་དེ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་ནི་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོར་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཝའི། མེ་བལྟ་གེ་སི། ལུ་ཆེན། ད་སླབ་ཤིག། བལྟ་མི་ཅིག་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDT་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དོན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིང་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས། དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེ་གསུང་བཤད་འདི་གནང་། དེ་ཞུ་ཞིནམ་ད་དེ་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་འདི་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུབས་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་ནམ་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་ནུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་དེ་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་གཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ། མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད་ ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་འབུམ། སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱེལ་ནི་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཆ་འཇོག་འདི་ལོག་མེན་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱེལ་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་། ཏེ་མར་མར་རྡོ་རྗེ་སྐྱེས་ཡུལ་ལུ་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱེལ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་བེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་དབང་མཆོག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་དེ་བཟུམ་སྦེ་ཞུཝ་ད་ལུ་ ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ཨིན། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011 ཅན་མའི་དགོངས་དོན་དང་འཁྲིལ་བའི་ནང་མཁར་སྐོར་ལུང་དང་ཀ་པ་གླིང་གྲབ་ཆུ་ལུ་ཡོད་པའི་ས་གཞི་ས་ཆ་ཨང་TOM6859.1/34 ཅན་མ་ཆགས་མི་དང་ས་ཆ་ཨང་TOM6858.1/34 ཅན་མ་ཆགས་མི་གཉིསཔོ་འདི་ཤུལ་ལས་ཁྱབ་བསྒྲགས་མ་འབད་ཚུན་ཚོད་དེ་འཕྲོ་ལས་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་གྱི་ལཱ་འབད་ནི་དང་ས་གཞི་དེ་ནང་ལུ་གོང་འཕེལ་གྱི་ལས་སྣ་འགོ་འདྲེན་འཐབ་ནི་ལས་བཀག་ཆ་འབདཝ་ཨིན་ཟེར་ཨིན་མས། དེ་འབདཝ་ལས་གོང་འཁོད་ས་གཞི་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཚོད་འབྲེལ་ཡོད་ལཱ་ཚུ་ནང་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལྟ་བཤལ་ལས་སྡེ་ཚུ་གིས་ཁྱོད་རའི་ཕྱི་ཁ་གི་མགྱོནམ་ཚུ་ལུ་ཊུ་རིསཊ་གི་སིམ་ཤོག་བཀྲམ་སྤེལ་འབད་ནི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་སྦེ་བཀྲམ་སྤེལ་འབད་མི་གི་ཁེ་ཕན་ཚུ་ཡང་སིམ་ཤོག་རེ་རེ་བཙོངམ་ད་ལུ་ཁེ་འཐུས་བརྒྱ་ཆ་10་རེ་ཐོབ་ནི་དང་ཚོང་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་ཐོབ་ཚུགསཔ་མ་ཚད་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་གི་འབྲེལ་སྟེགས་ལས་ལག་ལེན་འཐབ་ཆོག་པའི་ཞབས་ཏོག་ཚུ་ཐོབ་ཚུགས། དེ་བཟུམ་སྦེ་ཐོ་བཀོད་འབད་ནི་གི་དོན་ལུ་ཁྱོད་རའི་ལྟ་བཤལ་ལས་སྡེ་གི་ཆོག་ཐམ་ཚུ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་གྱི་ཨང་7700་དང་ཡང་ན་བཀྲ་ཤིས་བརྒྱུད་འཕྲིན་ཚད་ཀྱི་མི་སྡེ་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་བྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095་དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཇོ་མོ་གཙང་ཁ་ལུ་ཡོད་པའི་འབྲུག་བརྒྱུད་འཕྲིན་ཚད་ཀྱི་ཡིག་ཚང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་21་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434་དེ་ལས་ཐད་ཀར་ཨང་5003་ནང་ལུ་འབྲེལ་བ་འཐབ་གནང་ཟེར་མས། གཞལམ་སྒང་རྫོང་ཁག་སྐྱིད་མཁར་ལྔ་མཆོད་པདྨ་ཆོས་གླིང་དགོན་སྡེ་གིས་ཀུན་གསལ་ཕོ་བྲང་ནང་ལུ་སྦེ་རང་ཟླ་8་པའི་ཚེས་15་ལས་21་ཚུན་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེའི་དབུ་བཞུགས་ཐོག་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་དོན་སྒྲུབ་ནི་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྒྲོལ་མ་འཇིགས་སྐྱོབ་མ་འབུམ་བསགས་གནང་ནི་ཟེར་ཨིནམ་ད་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དེ་ལས་དངོས་གྲུབ་བླང་དབང་ཡང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་འདི་ལུ་མཁའ་འགྲོ་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཅན་ཚུ་ལས་བསྡུ་ལེན་འབད་ཡོད་མི་འདི་མི་མང་ལུ་ཁྲུས་གནང་ནི་ཟེར་ཨིན་མས། དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་བསྣམས་བྱོན་གནང་ཟེར་ཨིན་མས། ཨའོ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། བལྟ་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་ཌི་སི་ཌི་ཌི་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དོན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན། Kuzuzangpo, you're watching the English news of the BBS. I'm your host, Pupkem. Our top stories tonight. Bhutan Innovation Forum to spotlight mindfulness and sustainability. Bhutan Green Label to promote eco-friendly products. And National Institute for Zori Chusum working to revitalize smithery as enrollment shrinks. The Bhutan Innovation Forum is set to make its mark on the global stage, bringing together a diverse group of thought leaders, innovators, and entrepreneurs from around the world. Scheduled to take place at the Dongka Dzong in Pangbisa of Paro from the 1st to 3rd of October, the event will host key discussions on mindfulness, sustainable development, and cutting-edge technologies. The Bhutan Innovation Forum will be a platform where global leaders and local innovators can discuss how mindful living can help build sustainable and innovative economies in the 21st century. The Druk Holding and Investments is funding key aspects of the forum, such as venue, logistics, and event management. The Bhutan Innovation Forum kind of, you know, provides that platform for global leaders, global thought leaders, and our innovators and entrepreneurs in the region and in the country, in creating 21st century living standards, if I may say. And also in the same time bringing opportunities to, you know, invest in the right industries, which will be of value for Bhutan in the future. He added that the forum will give Bhutanese students, professionals, and innovators the chance to network and discuss topics like entrepreneurship, investments, and new technologies such as artificial intelligence, biotech, blockchain, and material science. The Bhutan Innovation Forum will also see important presentations and discussions about the Gelephu Mindfulness City. The architect Bjarke will be presenting the Gelephu Mindfulness City's architectural plan and design, and so those will be opportunities to understand GMC better, but at the same time to see how each of us can participate together in building a global network and in building sustainable investments in GMC, but also building sustainable relationship with our partners and thought leaders together. Additionally, the organizers said that the forum has the potential to shape the future of the Gelephu Mindfulness City. There's also a sense of ownership for those people who actually attend the forum. They feel like, "Oh, I've contributed in shaping this." So there's a sense of ownership in terms of how the city develops. It's like, "Oh, it's my ideas are being placed there, and I'm actually watching a city develop with my ideas." And that sense of ownership is something I think you don't get from a lot of international forums. The event will focus on three main themes over the 3 days: mindfulness and innovation, innovation and entrepreneurship, and entrepreneurship and sustainability. Around 90 speakers, including Nobel laureates, international experts, and local innovators, are confirmed to be part of the forum. We're looking at individuals who are really making an impact in the space, who are doing a lot of interesting, exciting, novel work in these spaces as well. We've reached out to a group of very diverse Bhutanese individuals working in different sectors as well to ensure diversity of perspectives and experience as well. Over 1,000 participants are expected to attend the Bhutan Innovation Forum, with a balanced mix of both international and local attendees. Karma Samten Wangda, BBS News. Bhutan's initiatives in sustainable agriculture and environmental conservation provide valuable lessons for neighboring countries facing similar challenges. Food and Agriculture Organization, a specialized UN agency, said this at an event to observe the United Nations Day for South-South Cooperation, or SSC. SSC is a cooperation among developing countries and serves as a key strategy for sharing technical expertise and experiences. South-South cooperation involves partnerships, knowledge sharing, and collaborative efforts among global South or developing countries to tackle common challenges like poverty, inequality, climate change, and sustainable development. The FAO representative for Bhutan and Nepal said that SSC is a valuable approach for achieving sustainable development. South-South cooperation is really an approach and a methodology to promote exchange of technical expertise, best practices between Bhutan and also other countries in the region to strengthen, as I said, capacities of various stakeholders. He added that SSC aligns with Bhutan's gross national happiness model, with Bhutan implementing innovative solutions like sustainable agriculture and environmental conservation. The FAO, in partnership with the Government of Bhutan under the UN Sustainable Development Partnership Framework, is focused on enhancing food security and resilience to climate change through climate-smart agriculture. According to the FAO representative, several SSC initiatives facilitate knowledge exchange between Bhutan and regional member countries, including the One Country, One Priority initiative, which promotes unique agricultural products by providing platforms for technical expertise exchange. In the case of Bhutan, the government has chosen quinoa as the priority commodity in which, you know, they are trying to also for promotion. And what this means is that, you know, Bhutan is also providing, you know, information to other countries on what efforts they are making to promote quinoa. So, you know, and then at the same time, they are also learning about how other countries are promoting special agricultural products in their countries. Another key initiative is the Digital Agricultural Village, which enhances farming efficiency through digital agriculture and technology, while the Green Cities initiative promotes greenhouse farming in rural areas nearby towns. Through all of these initiatives, there's an exchange of information, technical expertise, and also policy advice. So this is an example of how we are, you know, promoting the South-South cooperation approach. Through SSC, FAO has partnered with about 100 countries, supporting the mutual exchange of knowledge, technology, and good practices among nations in the global South. Devika Pradhan for BBS News. Businesses focusing on producing environmentally friendly products will soon have the option to fare better in marketing their produce. they can attract consumers preferring eco-friendly products by opting to get their products Bhutan Green Label certification. The Consumer and Competition Affairs Authority launched the Bhutan Green Label logo along with the eco-label criteria today. Products fulfilling the eco-label criteria can get the Bhutan Green Label logo, which certifies and promotes development of products and services with less impact on the environment. The logo for Bhutan Green Label is designed to meet the international standard of eco-label. Eco-label is a mark placed on product packaging to help consumers identify eco-friendly products. In order for products to qualify for Bhutan Green Label logo, they must fulfill the eco-label criteria, which the Consumer and Competition Affairs Authority developed in collaboration with the Bhutan Standards Bureau. A study by the Bhutan Standards Bureau on construction materials recommend cement and steel bars as products to be certified as of now. According to the Consumer and Competition Affairs Authority, cement and steel manufacturers are among the major polluting industries in the country. By working with these industries, the authority intends to help them focus on developing products that will have less harmful impacts on the environment. Manufacturers and producers and businesses adopt this, they will be able to advertise their products as following certain environmental standards. So this is good for business because now the consumer awareness for green products are increasing. That means more and more consumers have the purchasing power and they have the interest to procure goods and services that has less ecological footprint. The BSP plans to gradually extend eco-label certification to other types of products as well. CCAA officials said although they encourage manufacturing companies or businesses to get their products eco-label certification, it is not mandatory considering cost implications. Nonetheless, the officials added that eco-label has the advantage of making the products meet international environmental standards and become eligible to engage in global trade. This initiative of the CCAA and BSP is a part of the Sustainable Consumption and Production Outreach in Asia project that began from 2021. The project is funded by the German Federal Ministry for the Environment, Nature Conservation, Nuclear Safety and Consumer Protection. The project emphasizes on green public procurement and eco-labeling by promoting development of labels indicating environmental sustainability of the product from its production stage till it gets completely used, including how it can be recycled. For Sonam Dendup, this is Kinzang Lhaden, BBS News. Going by the number of smart card users in the capital, more people are choosing to travel by city bus. The number of smart card users grew from 18,000 in July last year to 29,000 by mid-September this year. Efforts are underway to make the public transport system even more efficient and user-friendly for commuters. The city bus service now reaches almost every nook and corner in the capital, making public transport more accessible and convenient for everyone. ཏེ་ནཱ་འོངམ་ད་ལུ་ས་གོ་འདི་མཐོ་དྲགས་སྦེ་ག་རི་བཞག་ས་མེད་པའི་གནས་སྟངས་ཅིག་ཨ་ནི་གིས་སྦེ། Due to limited parking space, many private vehicle owners choose to travel by city bus. The seats are comfortable and the bus fare is reasonable too. ཀམ་ཕོར་ཊེ་བཱལ་འདུག། དགའ་ཏོག་ཏོ་འདུག་ལགས། ཏེ་གླ་ཡང་ཉུང་ཀུ་ཨིན་པས། སི་ཊི་བཱས་ནང་འདྲ་བས་ཟེར་ཞུ་དོ་ལགས། དེ་ལས་འདི་ཨ་ནཱ་ག་ཅི་ལོ། Travelling by city bus is better and more reasonable compared to a taxi. Even for longer distances, travelling via bus is better. བཱས་ར་འདྲ་བས་མེན་ན་ལགས། ཊེག་སི་ནང་འབད་དེ་ཨ་ནི་ར་འདྲ་བས་ཟེར་ཞུ་དོ་ལགས། For town roads, city buses travel every 8 minutes. On subways like Lungtenphu and Motithang, buses travel at 15 minutes intervals. By the end of this year, the city bus service plans to integrate the fleet management system with Gakit Ride app, allowing commuters to check bus arrival times and reduce waiting times. Earlier this year, the city bus service introduced a fleet management system which helps bus operators monitor the real-time location of buses and alerts them on issues like overspeeding. A proposal has also been submitted to add another 15 to 20 electric buses to the fleet for smooth traffic flow. Additionally, the city bus service is also working to integrate smart card recharges with banking apps for greater convenience. Currently, there are 13 smart card recharge centers across the city. Meanwhile, some passengers suggested that buses should adhere to their capacity limits more strictly. For instance, a bus may have 28 seats and allow 20 standing passengers. However, during rush hours, buses often become overcrowded. Sometimes buses arrive at the same time, but sometimes they don't. At times, many passengers get on the bus, and while waiting for them to get in, we get late for our work. Currently, there are 55 city buses in the capital, including one electric bus. For Tashi Chozom, this is Tashi Dekar for BBS News. The festive season of Tshechu is just around the corner. Besides the spiritual significance, Tshechu plays a key role in promoting and preserving the country's rich cultural heritage. People come out to witness the vibrant festivity dressed in their finest attire. Tailoring shops in the capital have been witnessing a surge in orders compared to other days, although the numbers may not be as high as it used to be some years ago. Tailoring shops are buzzing with activity. From stitching new outfits to last-minute alterations, tailors are working tirelessly to meet customers' demand. སྒྲོམ་ཆེན་ཚེས་བཅུ་གི་དུས་ཚོད་ནང་ལུ་སྨོ་ལགས། ཨ་ནཱ་ལུ་As festivals such as Dromche and Tshechu approach, people get excited to wear new clothes and rush to us, asking to complete their orders faster. On other days, we receive orders from our regular customers, but during festivals, many people come in hurry with requests. ཀསི་ཊ་མར་འདི་ཚུ་འོང་སྟེ་ར་འདི་འོང་། ཚེས་བཅུ་གི་ཊའིམ་ནང་ལུ་ཨ་ཙི་ཅིག We mostly Comparing to ཧེ་མ་དང་ཕྱདཔ་ད་ཚེས་བཅུ་ཊའིམ་We receive more orders during Tshechu, but it is not as many as we used to get in the past. We do receive more orders during Tshechu and school concerts. ཚེས་བཅུ་ཊའིམ་ཨ་ཙི་ཅིག་ལེགས་ཤོམ་འགྱོ་མི་ད། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག Demand for tailoring services has dropped compared to pre-COVID times and until the Australia rush happened. We used to be busy with many orders. However, now there is an increase in demand because of the upcoming Tshechu, as people are bringing in silk and raw silk clothes for stitching. ཚེས་བཅུ་འགོ་ད་བོ་རེ་འགོ་ཨ་ཙི་རེ་ཚེས་བཅུ་རནམ་ད་འདི་ཨ་ཙི་རེ་འོང་མས་ཟེར་ཞུ་ནི་ལགས། The bustling atmosphere in tailoring shops reflects the cultural significance of festivals such as Tshechu. There are over 100 licensed tailoring businesses operating in Thimphu alone. Kinzang Lhaden, BBS News. The National Institute for Zori Chusum in Thimphu currently offers seven courses to students. However, the popularity of these courses varies significantly. While painting and wood carving attract a large number of students, gold and silver smithery struggles with low enrollment. The institute is now making strides to address this disparity by revamping its curriculum and incorporating innovative training methods. A similar trend is observed at the College of Zori Chusum in Trashiyangtse. The Institute for Zorig Chusum in Thimphu provides courses such as painting, sculpting, wood carving, tailoring, embroidery, smithery, and weaving. Every year, the institute attracts a greater number of students in painting and wood carving courses compared to others. Students learning painting said they can help preserve the culture while pursuing something of their interest. ང་བཅས་ར་ལྷ་བྲིས་ཀྱི་ལཱ་འདི་གཙོ་བོ་ར་ང་བཅས་ར་ལམ་སྲོལ་བདག་འཛིན་འཐབ་ནི་གི་ཨ་ནི་ལཱ་ཅིག་མས་པ་ལགས། Painting is an important part of our culture. After I graduate, I'll pass this knowledge on to younger generations, just as the teachers here do. I can also start my own business while preserving our culture. འཐབ་ནི་གི་དབང་ལུ་ཤུགས་བཏོན་ནི་གི་འཆར་གཞི་ཅིག་ཡོད་པས་ལགས། In contrast, smithery has the lowest number of students. Currently, only five students are learning gold and black smithery. 20-year-old Sonam Wangdi is one of them. He took the interest to learn smithery from a relative who practices it. He shared that youths do not take interest in learning it because they do not know much about it. ད་ལྟོ་ ན་གཞོན་མངམ་ར་ཨ་ནི་Today, many young people do not participate in learning smithery because they are unaware of the craft and the potential income it can make. འོང་འབབ་ག་དེ་སྦེ་ཡོད་ག་མ་ཤེས་ནི་དེ་གིས་ཁོང་གིས་བཅའ་མར་མི་གཏོགས་ཟེར་ཞུ་ནི་ལགས། The training coordinator at the institute said that they are planning to introduce some new aspects of smithery to stimulate interests among students. ང་བཅས་སྤེལ་ཁང་གི་ཁ་ཐུག་ལས་འཆར་གཞི་འདི་ཚུ་འདྲཝ་མ་འདྲཝ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་སྤྱིར་བཏང་གི་ད་ལྟོ་ཚུ། The institute is planning several upgrades to improve the skills of the students. For example, students learning smithery were only taught general smithery works until now. We are now going to initiate training on carving ornaments and jewellery items. We will hire international tutors to set a good example for the youth. སྦེ་ར་ཏེ་རྒྱན་ཆ་གི་རིགས་འདི་ཚུ་གི་སྦྱོང་བརྡར་འདི་ང་བཅས་ཀྱི་ན་གཞོན་འདི་ཚུ་ལུ་དཔེ་སྟོན་དུ་སྦེ་ར་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། He added that the Education and Skills Development Ministry's Department of Workforce Planning and Skills Development is going to conduct an advocacy program on 13 traditional arts and crafts in Thimphu, Mongar, Samtse and Zhemgang by the end of this month. The program will provide opportunities for interested youth to get more knowledge on the various trades and potentially enroll in them in the future. The institute is also providing short-term courses to interested individuals. It also introduced a diploma course in painting last month to give an opportunity for students to upgrade their qualifications. Today, the institute has over 180 students and 26 teachers. For Phub Dorji and Dechen Choden, this is Namgay Dem, BBS News. In a world where every note tells a story, some melodies are born from resilience. A world-renowned Japanese pianist known for his extraordinary ability to perform with only his left hand captivated an audience of over 300 students at Changangkha Middle Secondary School in the capital today. The 88-year-old's recital piano performance, showcasing resilience and musical brilliance, was graced by Her Royal Highness Princess Dechen Yangzom Wangchuck. As Izumi Tateno struck the first note on the piano, the beautiful melody of the Enola lyrical ballads filled the auditorium, enveloping the space in a soothing harmony. This is the first time Izumi Tateno performed for an audience with disabilities, hoping to inspire those who have faced similar challenges to his own. He said that performing in Bhutan had always been on his bucket list and was thrilled to see that dream finally come true. 音楽界っていうのは今までこう80年ぐらいやってるんだよね。弾いてる。世界のいろんなとこで弾いてるから。 I've been playing piano for 80 years of my life worldwide. As always, I do not mind where and for who I am playing. However, I am aware that in Bhutan, classical music piano is very rare. Hence, I am looking forward to it. It will be a great experience for me. その音楽を伝えるという、そういうような気持ちでやるから。 Studying piano at the age of 5, Izumi Tateno, who is now 88 years old, has performed over 3,500 concerts worldwide. In 2002, his career as a pianist came to a halt suddenly when the right half of his body was paralyzed following a stroke. He was never able to play with his right hand again. Undeterred, he developed an entirely new repertoire for the left hand alone, which has since become substantial. Throughout his musical career, Tateno achieved many notable recognitions. During his performance at the Changangkha Middle Secondary School, the audience was completely captivated, with some sharing how inspired they felt watching him play using only his left hand. ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོ་ལུ་དབང་པོ་སྐྱོན་ཅན་དབང་པོ་ལུ་སྐྱོན་ཡོད་དེ། We are really happy to see the performance. Despite facing challenges with paralysis, he performed around eight music with only his left hand. As I'm also a parent of a child with disability, I feel we can confide and have hope that our children can do it too. ཨ་ནི་བཟུམ་མཇལཝ་ད་ལུ་ ཏེ་ང་བཅས་ར་ལུ་ཡང་སེམས་ཀྱི་ཨ་ཙི་ཨ་ནི་སྟོབས་ཤུགས་སྐྱེད་ཨ་ནི་བློ་སྟོབས་སྐྱེད་ཚུགས་པས་ཟེར་ཞུ་ནི་ལགས། It was a very emotional performance for me to watch on the stage. In the future, I feel I can do it too. Izumi Tateno's next piano recital will be held in India and Nepal. This is Sonam Yuden for BBS News. A truly inspiring story. A reminder of the headlines before we wind up the bulletin. Bhutan Innovation Forum to spotlight mindfulness and sustainability. Bhutan Green Label to promote development of eco-friendly products. And National Institute for Zorig Chusum working to revitalize smithery as enrollment shrinks. In the weather forecast from the National Center for Hydrology and Meteorology, partly to mostly cloudy weather with light rain is expected over the country during the next 72 hours. Thunderstorms are likely over the isolated places of the country during the same period. That's all we have from the newsroom. All our stories are on our website, bbs.bt, and on all our social media platforms. See you next time with more news and updates. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. The Tashi Sail is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sail's tourist SIM. Benefits of being a Tashi Sail tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sail customer care centers. To register, kindly bring your tour operator's license. For more information, call 7700 or reach out to Tashi Sail on their social media pages. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samdrupjongkhar. For more details, please log on to www.tender.bt or call 343434 or extension number 5003 during office hours. The Druk Air Corporation Limited announces vacancy for the post of one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited in Paro Town, with duly filled Druk Air employment application form along with the relevant documents within 24th of September 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་དེ་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་དེ་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? and this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now we are one of the, Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with term number 1034, located in Bainangkhar, Korlung, and the land bearing plot number TOM 6858 with term number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samdrupjongkhar. For more details, please log on to www.tender.bt or call 343434 or extension number 5003 during office hours. The Druk Air Corporation Limited announces vacancy for the post of one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited in Paro Town with duly filled Druk Air employment application form along with the relevant documents within 24th of September 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with TOM number 1034, located in Bainangkhar, Korlung, and the land bearing plot number TOM 6858 with TOM number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. The Tashi Sail is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sail's tourist SIM. Benefits of being a Tashi Sail tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sail customer care centers. To register, kindly bring your tour operator's license. For more information, call 7700 or reach out to Tashi Sail on their social media pages. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 p.m. in Eastern Regional Office, Samjongkhar. For more details, please log on to www.tender.bt or call 343434 or extension number 5003 during office hours. The Druk Air Corporation Limited announces vacancy for the post of one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited in Paro Town with duly filled Druk Air employment application form along with the relevant documents within 24th of September 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching the English news of the BBS. I'm your host, Rupkam. Our top stories tonight. Bhutan Innovation Forum to spotlight mindfulness and sustainability. Bhutan Green Label to promote eco-friendly products. And National Institute for Zorig Chusum working to revitalize smithery as enrollment shrinks. The Bhutan Innovation Forum is set to make its mark on the global stage, bringing together a diverse group of thought leaders, innovators, and entrepreneurs from around the world. Scheduled to take place at the Dongka Dzong in Pangbisa of Paro from the 1st to 3rd of October, the event will host key discussions on mindfulness, sustainable development, and cutting-edge technologies. The Bhutan Innovation Forum will be a platform where global leaders and local innovators can discuss how mindful living can help build sustainable and innovative economies in the 21st century. The Druk Holding and Investments is funding key aspects of the forum, such as venue, logistics, and event management. The Bhutan Innovation Forum kind of, you know, provides that platform for global leaders, global thought leaders, and our innovators and entrepreneurs in the region and in the country, in creating 21st century living standards, if I may say. And also in the same time bringing opportunities to, you know, invest in the right industries, which will be of value for Bhutan in the future. He added that the forum will give Bhutanese students, professionals, and innovators the chance to network and discuss topics like entrepreneurship, investments, and new technologies such as artificial intelligence, biotech, blockchain, and material science. The Bhutan Innovation Forum will also see important presentations and discussions about the Gelephu Mindfulness City. The architect Bjarke will be presenting the Gelephu Mindfulness City's architectural plan and design, and so those will be opportunities to understand GMC better, but at the same time to see how each of us can participate together in building a global network and in building sustainable investments in GMC, but also building sustainable relationship with our partners and thought leaders together. Additionally, the organizers said that the forum has the potential to shape the future of the Gelephu Mindfulness City. There's also a sense of ownership for those people who actually attend the forum. They feel like, "Oh, I've contributed in shaping this." So there's a sense of ownership in terms of how the city develops. It's like, "Oh, it's my ideas are being placed there, and I'm actually watching a city develop with my ideas." And there's this, that sense of ownership is something I think you don't get from a lot of international forums. The event will focus on three main themes over the 3 days: mindfulness and innovation, innovation and entrepreneurship, and entrepreneurship and sustainability. Around 90 speakers, including Nobel laureates, international experts, and local innovators, are confirmed to be part of the forum. We're looking at individuals who are really making an impact in the space, who are doing a lot of interesting, exciting, novel work in these spaces as well. We've reached out to a group of very diverse Bhutanese individuals working in different sectors as well to ensure diversity of perspectives and experience as well. Over 1,000 participants are expected to attend the Bhutan Innovation Forum, with a balanced mix of both international and local attendees. Karma Samten Wangda, BBS News. Bhutan's initiatives in sustainable agriculture and environmental conservation provide valuable lessons for neighboring countries facing similar challenges. Food and Agriculture Organization, a specialized UN agency, said this at an event to observe the United Nations Day for South-South Cooperation, or SSC. SSC is a cooperation among developing countries and serves as a key strategy for sharing technical expertise and experiences. South-South cooperation involves partnerships, knowledge sharing, and collaborative efforts among global South or developing countries to tackle common challenges like poverty, inequality, climate change, and sustainable development. The FAO representative for Bhutan and Nepal said that SSC is a valuable approach for achieving sustainable development. South-South cooperation is really an approach and a methodology to promote exchange of technical expertise, best practices between Bhutan and also other countries in the region to strengthen, as I said, capacities of various stakeholders. He added that SSC aligns with Bhutan's gross national happiness model, with Bhutan implementing innovative solutions like sustainable agriculture and environmental conservation. The FAO, in partnership with the Government of Bhutan under the UN Sustainable Development Partnership Framework, is focused on enhancing food security and resilience to climate change through climate-smart agriculture. According to the FAO representative, several SSC initiatives facilitate knowledge exchange between Bhutan and regional member countries, including the One Country, One Priority initiative, which promotes unique agricultural products by providing platforms for technical expertise exchange. In the case of Bhutan, the government has chosen quinoa as the priority commodity in which, you know, they are trying to also for promotion. And what this means is that, you know, Bhutan is also providing, you know, information to other countries on what efforts they are making to promote quinoa. So, you know, and then at the same time, they are also learning about how other countries are promoting special agricultural products in their countries. Another key initiative is the Digital Agricultural Village, which enhances farming efficiency through digital agriculture and technology, while the Green Cities initiative promotes greenhouse farming in rural areas nearby towns. Through all of these initiatives, there's an exchange of information, technical expertise, and also policy advice. So this is an example of how we are, you know, promoting the South-South cooperation approach. Through SSC, FAO has partnered with about 100 countries, supporting the mutual exchange of knowledge, technology, and good practices among nations in the global South. Devika Pradhan for BBS News. Businesses focusing on producing environmentally friendly products will soon have the option to fare better in marketing their produce. They can attract consumers preferring eco-friendly products by opting to get their products Bhutan Green Label certification. The Consumer and Competition Affairs Authority launched the Bhutan Green Label logo along with the eco-label criteria today. Products fulfilling the eco-label criteria can get the Bhutan Green Label logo, which certifies and promotes development of products and services with less impact on the environment. The logo for Bhutan Green Label is designed to meet the international standard of eco-label. Eco-label is a mark placed on product packaging to help consumers identify eco-friendly products. In order for products to qualify for Bhutan Green Label logo, they must fulfill the eco-label criteria, which the Consumer and Competition Affairs Authority developed in collaboration with the Bhutan Standards Bureau. A study by the Bhutan Standards Bureau on construction materials recommend cement and steel bars as products to be certified as of now. According to the Consumer and Competition Affairs Authority, cement and steel manufacturers are among the major polluting industries in the country. By working with these industries, the authority intends to help them focus on developing products that will have less harmful impacts on the environment. Manufacturers and producers and businesses adopt this, they will be able to advertise their products as following certain environmental standards. So this is good for business because now the consumer awareness for green products are increasing. That means more and more consumers have the purchasing power and they have the interest to procure goods and services that has less ecological footprint. The BSP plans to gradually extend eco-label certification to other types of products as well. CCAA officials said although they encourage manufacturing companies or businesses to get their products eco-label certification, it is not mandatory considering cost implications. Nonetheless, the officials added that eco-label has the advantage of making the products meet international environmental standards and become eligible to engage in global trade. This initiative of the CCAA and BSP is a part of the Sustainable Consumption and Production Outreach in Asia project that began from 2021. The project is funded by the German Federal Ministry for the Environment, Nature Conservation, Nuclear Safety and Consumer Protection. The project emphasizes on green public procurement and eco-labeling by promoting development of labels indicating environmental sustainability of the product from its production stage till it gets completely used, including how it can be recycled. For Sonam Dendup, this is Kinzang Lhaden, BBS News. Going by the number of smart card users in the capital, more people are choosing to travel by city bus. The number of smart card users grew from 18,000 in July last year to 29,000 by mid-September this year. Efforts are underway to make the public transport system even more efficient and user-friendly for commuters. The city bus service now reaches almost every nook and corner in the capital, making public transport more accessible and convenient for everyone. ཏེ་ནཱ་འོངམ་ད་ལུ་ས་གོ་འདི་མཐོ་དྲགས་སྦེ་ག་རི་བཞག་ཚུགས་མི་གི་གནས་སྟངས་ཅིག་ཨ་ནི་གིས་སྦེ། Due to limited parking space, many private vehicle owners choose to travel by city bus. The seats are comfortable and the bus fare is reasonable too. ཀམ་ཕོར་ཊེ་བཱལ་འདུག། དགའ་ཏོག་ཏོ་འདུག་ལགས། ཏེ་གླ་ཡང་ཉུང་ཀུ་ཨིན་པས། བཱསི་ནང་དྲག་པས་ཟེར་ཞུ་དོ་ལགས། དེ་ལས་འདི་ཨ་ནཱ་ག་ཅི་ལོ། Traveling by city bus is better and more reasonable compared to a taxi. Even for longer distances, traveling via bus is better. བཱསི་ར་དྲག་པས་མེན་ན་ལགས། ཊེག་སི་ནང་འབད་དེ་ཨ་ནི་ར་དྲག་པས་ཟེར་ཞུ་དོ་ལགས། For town roads, city buses travel every 8 minutes. On subways like Lungtenphu and Motithang, buses travel at 15 minutes intervals. By the end of this year, the city bus service plans to integrate the fleet management system with Gakit Ride app, allowing commuters to check bus arrival times and reduce waiting times. Earlier this year, the city bus service introduced a fleet management system which helps bus operators monitor the real-time location of buses and alerts them on issues like overspeeding. A proposal has also been submitted to add another 15 to 20 electric buses to the fleet for smooth traffic flow. Additionally, the city bus service is also working to integrate smart card recharges with banking apps for greater convenience. Currently, there are 13 smart card recharge centers across the city. Meanwhile, some passengers suggested that buses should adhere to their capacity limits more strictly. For instance, a bus may have 28 seats and allow 20 standing passengers. However, during rush hours, buses often become overcrowded. Sometimes buses arrive at the same time, but sometimes they don't. At times, many passengers get on the bus, and while waiting for them to get in, we get late for our work. Currently, there are 55 city buses in the capital, including one electric bus. For Tashi Chozom, this is Tashi Dekar for BBS News. The festive season of Tshechu is just around the corner. Besides the spiritual significance, Tshechu plays a key role in promoting and preserving the country's rich cultural heritage. People come out to witness the vibrant festivity dressed in their finest attire. Tailoring shops in the capital have been witnessing a surge in orders compared to other days, although the numbers may not be as high as it used to be some years ago. Tailoring shops are buzzing with activity. From stitching new outfits to last-minute alterations, tailors are working tirelessly to meet customers' demand. སྒྲོམ་ཆེན་ཚེས་བཅུ་གི་དུས་ཚོད་ནང་ལུ་སྨོ་ལགས། ཨ་ནཱ་ལུ་As festivals such as Dromche and Tshechu approach, people get excited to wear new clothes and rush to us, asking to complete their orders faster. On other days, we receive orders from our regular customers, but during festivals, many people come in hurry with requests. ཀསི་ཊ་མར་འདི་ཚུ་འོང་སྟེ་ར་འདི་འོང་། ཚེས་བཅུ་གི་ཊའིམ་ནང་ལུ་ཨ་ཙི་ཅིག We mostly get silk kiras and clothes made out of expensive materials to stitch when Tshechu is approaching. Moreover, we receive a lot of orders during festivals such as Tshechu compared to other normal days. ཨ་ཙི་མངམ་ཅིག་ནི་ཚེས་བཅུ་ཊའིམ་ནང་ར་འོང་མས་ལགས། དེ་ལས་ཨ་ཙི་བི་ཟི་སྦེ་སྡོད་དགོ་ཡ་ལགས། However, tailors said the number of orders received is not as high compared to pre-COVID times. Comparing to ཧེ་མ་དང་ཕྱདཔ་ད་ཚེས་བཅུ་ཊའིམ་ We receive more orders during Tshechus, but it is not as many as we used to get in the past. We do receive more orders during Tshechu and school concerts. ཚེས་བཅུ་ཊའིམ་ཨ་ཙི་ལེགས་ཤོམ་འགྱོ་མས་ད། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་ཅིག Demand for tailoring services has dropped compared to pre-COVID times and until the Australia rush happened. We used to be busy with many orders. However, now there is an increase in demand because of the upcoming Tshechu, as people are bringing in silk and raw silk clothes for stitching. ཚེས་བཅུ་འགོ་ད་བོ་རེ་འགོ་ཨ་ཙི་རེ་ཚེས་བཅུ་རནམ་ད་འདི་ཨ་ཙི་རེ་འོང་མས་ཟེར་ཞུ་ནི་ལགས། The bustling atmosphere in tailoring shops reflects the cultural significance of festivals such as Tshechu. There are over 100 licensed tailoring businesses operating in Thimphu alone. Kinzang Lhaden, BBS News. The National Institute for Zori Chusum in Thimphu currently offers seven courses to students. However, the popularity of these courses varies significantly. While painting and wood carving attract a large number of students, gold and silver smithery struggles with low enrollment. The institute is now making strides to address this disparity by revamping its curriculum and incorporating innovative training methods. A similar trend is observed at the College of Zori Chusum in Trashiyangtse. The Institute for Zorig Chusum in Thimphu provides courses such as painting, sculpting, wood carving, tailoring, embroidery, smithery, and weaving. Every year, the institute attracts a greater number of students in painting and wood carving courses compared to others. Students learning painting said they can help preserve the culture while pursuing something of their interest. ང་བཅས་ར་ལྷ་བྲིས་ཀྱི་ལཱ་འདི་གཙོ་བོ་ར་ང་བཅས་ར་ལམ་སྲོལ་བདག་འཛིན་འཐབ་ནི་གི་ཨ་ནི་ལཱ་ཅིག་མས་པ་ལགས། Painting is an important part of our culture. After I graduate, I'll pass this knowledge on to younger generations, just as the teachers here do. I can also start my own business while preserving our culture. འཐབ་ནི་གི་དབང་ལུ་ཤུགས་བཏོན་ནི་གི་འཆར་གཞི་ཅིག་ཡོད་པས་ལགས། In contrast, smithery has the lowest number of students. Currently, only five students are learning gold and black smithery. 20-year-old Sonam Wangdi is one of them. He took the interest to learn smithery from a relative who practices it. He shared that youths do not take interest in learning it because they do not know much about it. ད་ལྟོ་ན་གཞོན་མངམ་ར་ཨ་ནི་ Today, many young people do not participate in learning smithery because they are unaware of the craft and the potential income it can make. འོང་འབབ་ག་དེ་སྦེ་ཡོད་ག་མ་ཤེས་ནི་དེ་གིས་ཁོང་གིས་བཅའ་མར་མི་གཏོགས་ཟེར་ཞུ་ནི་ལགས། The training coordinator at the institute said that they are planning to introduce some new aspects of smithery to stimulate interests among students. ང་བཅས་དཔེ་ཁང་གི་ཁ་ཐུག་ལས་འཆར་གཞི་འདི་ཚུ་འདྲཝ་མ་འདྲཝ་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་སྤྱིར་བཏང་གི་ད་ལྟོ་ཚུ་ The institute is planning several upgrades to improve the skills of the students. For example, students learning smithery were only taught general smithery works until now. We are now going to initiate training on carving ornaments and jewellery items. We will hire international tutors to set a good example for the youth. སྦེ་ར་ཏེ་རྒྱན་ཆ་གི་རིགས་འདི་ཚུ་གི་སྦྱོང་བརྡར་འདི་ང་བཅས་ཀྱི་ན་གཞོན་འདི་ཚུ་ལུ་དཔེ་སྟོན་བཏུབ་སྦེ་ར་ཏེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། He added that the Education and Skills Development Ministry's Department of Workforce Planning and Skills Development is going to conduct an advocacy program on 13 traditional arts and crafts in Thimphu, Mongar, Samtse and Zhemgang by the end of this month. The program will provide opportunities for interested youth to get more knowledge on the various trades and potentially enroll in them in the future. The institute is also providing short-term courses to interested individuals. It also introduced a diploma course in painting last month to give an opportunity for students to upgrade their qualifications. Today, the institute has over 180 students and 26 teachers. For Phub Dorji and Dechen Choden, this is Namgay Dem, BBS News. In a world where every note tells a story, some melodies are born from resilience. A world-renowned Japanese pianist known for his extraordinary ability to perform with only his left hand captivated an audience of over 300 students at Changangkha Middle Secondary School in the capital today. The 88-year-old's recital piano performance, showcasing resilience and musical brilliance, was graced by Her Royal Highness Princess Dechen Yangzom Wangchuck. As Izumi Tateno struck the first note on the piano, the beautiful melody of the Enola lyrical ballads filled the auditorium, enveloping the space in a soothing harmony. This is the first time Izumi Tateno performed for an audience with disabilities, hoping to inspire those who have faced similar challenges to his own. He said that performing in Bhutan had always been on his bucket list and was thrilled to see that dream finally come true. 音楽会っていうのは今までこう80年くらいやってるんだよね。弾いてる。世界のいろんなとこで弾いてるから、 I've been playing piano for 80 years of my life worldwide. As always, I do not mind where and for who I am playing. However, I am aware that in Bhutan, classical music piano is very rare. Hence, I am looking forward to it. It will be a great experience for me. その音楽を伝えるという、そういうような気持ちでやるから。Studying piano at the age of 5, Izumi Tateno, who is now 88 years old, has performed over 3,500 concerts worldwide. In 2002, his career as a pianist came to a halt suddenly when the right half of his body was paralyzed following a stroke. He was never able to play with his right hand again. Undeterred, he developed an entirely new repertoire for the left hand alone, which has since become substantial. Throughout his musical career, Tateno achieved many notable recognitions. During his performance at the Changangkha Middle Secondary School, the audience was completely captivated, with some sharing how inspired they felt watching him play using only his left hand. ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོ་ལུ་དབང་པོ་སྐྱོན་ཅན་དབང་པོ་ལུ་སྐྱོན་ཡོད་དེ། We are really happy to see the performance. Despite facing challenges with paralysis, he performed around eight music with only his left hand. As I'm also a parent of a child with disability, I feel we can confide and have hope that our children can do it too. ཨ་ནི་བཟུམ་མཇལཝ་ད་ལུ་ཏེ་ང་བཅས་ར་ལུ་ཡང་སེམས་ཀྱི་ཨ་ཙི་ཨ་ནི་སྟོབས་ཤུགས་སྐྱེད་ཨ་ནི་བློ་སྟོབས་སྐྱེད་ཚུགས་པས་ཟེར་ཞུ་ནི་ལགས། It was a very emotional performance for me to watch on the stage. In the future, I feel I can do it too. Izumi Tateno's next piano recital will be held in India and Nepal. This is Sonam Yuden for BBS News. A truly inspiring story. A reminder of the headlines before we wind up the bulletin. Bhutan Innovation Forum to spotlight mindfulness and sustainability. Bhutan Green Label to promote development of eco-friendly products. And National Institute for Zori Chusum working to revitalize smithery as enrollment shrinks. In the weather forecast from the National Center for Hydrology and Meteorology, partly to mostly cloudy weather with light rain is expected over the country during the next 72 hours. Thunderstorms are likely over the isolated places of the country during the same period. That's all we have from the newsroom. All our stories are on our website, bbs.bt, and on all our social media platforms. See you next time with more news and updates. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with thumb number 1034, located in Bainangkhar, Korlung, and the land bearing plot number TOM 6858 with thumb number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. The Tashi Sale is delighted to invite all interested tour operators on board as tourist SIM distributors. Help your guests in exploring Bhutan by connecting with Tashi Sale's tourist SIM. Benefits of being a Tashi Sale tourist SIM distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samdrupjongkhar. For more details, please log on to www.tender.bt or call 343434 or extension number 5003 during office hours. The Druk Air Corporation Limited announces vacancy for the post of one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited in Paro Town with duly filled Druk Air employment application form along with the relevant documents within 24th of September 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 AM on 15th of September 2024 till 16th of September 2024, 12 AM. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནང་གསེས་ཀྱི་བརྒྱ་ཆ་ལས་སྐྱ་ཉུང་ཤོས་འདི་སྐྱ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserved protected areas, parks and biological corridors. And all this is due to the far-sighted vision and the policies, the laws rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best ཕྱག་མཇལ or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Anti-Corruption Commission, in exercise of the power conferred under Section 107 of the Anti-Corruption Act of Bhutan 2011, thereby notifies the general public that the land bearing plot number TOM 6859 with term number 1034, located in Bainangkhar, Korlung, and the land bearing plot number TOM 6858 with term number 1034 under Bainangkhar Kapaling Dapchu shall be frozen against any transaction and development activities with immediate effect. Therefore, the Commission notifies the individuals, institutions, and any business entities to refrain from entering into any transactions whatsoever on the aforementioned land. The notice will remain effective until such time the Commission revokes by superseding the order or on completion of legal proceedings, whichever comes earlier. The Tashi Sale is delighted to invite all interested tour operators on board as tourism distributors. Help your guests in exploring Bhutan by connecting with Tashi Sale's Tourist SIM. Benefits of being a Tashi Sale tourism distributor are as follows: 10% commission on every SIM sold, reliable customer care services. You can avail any bulk plan activation services from all Tashi Sale customer care centers. To register, kindly bring your tour operator's license. For more information, call 7700 or reach out to Tashi Sale on their social media pages. Bhutan Telecom Limited invites bids from eligible bidders for the repair and maintenance of Jomotsangkha BTL office. E-tender must be submitted on 20th of September 2024 before 12 noon, and it will be opened on the same day at 2:30 PM in Eastern Regional Office, Samjongkhar. For more details, please log on to www.tender.bt or call 343434 or extension number 5003 during office hours. The Druk Air Corporation Limited announces vacancy for the post of one ramp agent for Yonphula Station. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited in Paro Town with duly filled Druk Air employment application form along with the relevant documents within 24th of September 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 AM on 15th of September 2024 till 16th of September 2024, 12 AM. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.